ལགས་སོ། ད་ཁ་ཙ་གི་འཕྲོ་མཐུད་ནང་ལས་མར་ཞུ་གེ་སྨོ་ཤིག་ལགས། ད་དེ་ལས་ཏེ་ད་ཁ་ཙ་གི་འཕྲོ་མཐུད་མི་སྨོ། ཏེ་དུས་ཚོད་རན་མི་ཁར་ལུ་ཏེ་ད་སེང་ལྕམ་འདི་དང་མོ་རའི་གི་ཕྱག་ཞུ་མི་སྦེ་དེ་ལས་ཏེ་ཤན་པ་རྨེ་རུ་རྩེ་ཏེ་མོ་གིས་སྲུང་སྐྱོབ་བཟུམ་ཅིག་སྦེ་ཏེ་འཁྱིད་སྦེ་འབད་ཞིནམ་ཏེ་ཧོར་གྱི་གངས་དཀར་དཔའ་ལོ་ཟེར་མི་ཅིག་ཡོད་ཟེར་ཨིན་མས་ལགས། གངས་གནམ་མེད་ས་མེད་གངས་མཐོ་དྲགས་རི་སྦོམ་ཅིག་ཡོད་ཟེར་མས། ཨ་ནི་ཁར་བྱོན་སྦེ་ཏེ་མར་ལས་སྦེ་རིམ་པ་བཞིན་དུ་འཛེགས་ཏེ་གི་སྦེ་ཡར་ཧ་ལམ་རི་གི་མགུ་ཏོ་དེ་ཅིག་ཁར་ལྷོདཔ་ད་ལུ་ད་དེ་ལས་ཏེ་སེང་ལྕམ་འདི་གིས་ཏེ་དེ་སྦེ་གསུངས་ཡི་ཟེར་ཨིན་པས། ད་ནཱ་ལས་ཡར་ད་དེ་གི་སྦེ་ང་ར་གཅིག་སྦེ་ཏེ་འགྱོ་དགོ་ཟེར། ཁྱོད་ང་དང་གཅིག་ཁར་ལུ་དེ་ལས་འགྱོ་མི་ཆོག་ཟེར། ཁྱོད་ཨ་ནཱ་ལུ་ང་སྒུག་སྡོད་དགོ་ཟེར། ག་ཅི་སྦེ་ཟེར་བ་ཅིན་དང་པ་ཟེརཝ་ད་ལུ་ཁྱོད་ཧོར་གྱི་མི་ཨིན་པས་ཟེར། གཉིས་པ་ཟེརཝ་ད་ལུ་ཁྱོད་མི་གནམ་མེད་ས་མེད་སྡིག་ཅན་གནམ་མེད་ས་མེད་གྲིབ་ཆེ་དྲགས་ཀྱི་མི་ཅིག་ཨིན་པས། དེ་འབད་ནི་དེ་གིས་ང་གླིང་གི་ལྷ་གསོལ་བའི་གི་སྐབས་ལུ་ཏེ་ཁྱོད་ཧོར་གྱི་མི་སྡིག་ཅན་ཨ་ནི་དང་གཅིག་ཁར་སླ་བསྲེ་རྐྱབ་སྟེ་གི་སྦེ་འབད་བ་ཅིན་ཏེ་ངེ་གི་གླིང་གི་ལྷ་ལུ་གནོད་གྲིབ་ཕོག་སྟེ་གི་སྦེ་དེ་ལས་ཏེ་སྟབས་མི་བདེ་ཟེར། དེ་འབད་ནི་དེ་གིས་ད་ཁྱོད་ར་ཨ་ནཱ་སྡོད་ཟེར། ད་ཨ་ནི་སྦེ་སེང་ལྕམ་འདི་གིས་ཨ་ནི་སྦེ་གསུངམ་ད་ལུ་དེ་ལས་ཤན་པ་རྨེ་རུ་རྩེ་གིས་དེ་གི་ལན་འདི་དེ་སྦེ་སླབ་ཅི་ཟེར་མས། ང་ག་ཅི་སྦེ་འགྱོ་མ་ཆོགཔ་སྨོ་ཟེར། ཁྱོད་ཨམ་སྲུ་འགྱོ་ཐག་ཆོད་པ་ཅིན་ང་ཕོ་རྒས་ཨིན། ག་ཅི་སྦེ་ཁྱོད་འགྱོ་སའི་ས་གོ་ནང་ལུ་ཏེ་ང་འགྱོ་ཐག་མ་ཆོདཔ་སྨོ་ཟེར། དེ་ར་མ་ཚད་དཔོན་གུར་དཀར་རྒྱལཔོ་འདི་གིས་ང་ལུ་བཀའ་ར་དེ་སྦེ་གནང་ཡི་ཟེར་མས། ང་ཁྱོད་དང་གཅིག་ཁར་ལུ་ག་ལས་གང་འགྱོ་སོང་ཟེར། ཁྱོད་དང་གཅིག་ཁར་ལུ་སོང་ཟེར་བཏངམ་མ་གཏོགས་ཁྱོད་དང་ང་སོ་སོ་སྦེ་སོང་ཟེར་ངེ་གི་རྒྱལཔོ་གིས་ང་ལུ་བཀའ་ར་དེ་སྦེ་མེད་ཟེར། ག་དེམ་ཅིག་སྦེ་ཁྱོད་ཁྱོད་ར་རྐྱངམ་ཅིག་སྦེ་བཏང་ནི་ཨིནམ་བཟུམ་ཅིག་འབད་བ་ཅིན་ཏེ་ང་དེ་ནང་ལུ་འོང་དགོཔ་ར་མིན་འདུག་ཟེར། ང་ག་དེ་སྦེ་ཨིན་ཟེར་ཅི་རུང་ར་དེ་ནང་ལུ་ཁྱོད་དེ་ནང་ལས་ཁྱོད་ར་རྐྱངམ་ཅིག་བཏང་བཞག་སྦེ་ང་དེ་ནང་ལུ་ཏེ་སྒུག་སྟེ་ཏེ་རྩ་དང་སྤུ་ལས་དེ་ལས་ཏེ་སྡོད་མི་ཚུགས་ཟེར། ང་སྡོད་དགོ་པ་ཅིན་ཁྱོད་ར་ཡང་སྡོད་ར་སྡོད་དགོ་ཟེར། ཁྱོད་འགྱོ་དགོ་པ་ཅིན་ང་ཡང་ཨིན་ཅི་མིན་ཅི་འགྱོ་ར་འགྱོ་དགོ། ཐབས་ག་ནི་མེད་སྨ་རེ་ཟེར། ང་རྒྱལ་པོའི་གི་བཀའ་ཨིན་ཟེར། ཤན་པ་གིས་རྡོབ་བཞག་སྟེ་སྦེ་ཤིག་ཅིག་ར་བཏང་མ་བཏུབ་པར་ད་ཨ་ནི་སྦེ་སྡོད་སྡོད་པའི་ངང་ལས་དེ་ལས་དོ་རུང་ཏེ་སེང་ལྕམ་འདི་ཡི་མུག་སྟེ་ང་བཅས་བཟུམ་ཅིག་འབད་བ་ཅིན་དོ་རུང་སེམས་འཁྲུལ་ཏེ་གི་སྦེ་ཏེ་ཨམ་སྲུ་སྦེ་སྦེ་དེ་ལས་ཏེ་དོ་རུང་ངུ་ད་ཡི་ཟེར་ཨིན་མས་ལགས། ངུ་ཡི་ངུ་ཡི་ར་དེ་ལས་མནོ་བསམ་བཏང་ཡི་ཟེར་སླབ་མས། ཨའོ་མི་འདི་དེ་སྦེ་ས་ཁྲ་སྦེ་སླབ་སྟེ་འདི་མི་འདི་ལུ་འགྱོ་བཏུབ་བཏུབ་འདྲཝ་ཅིག་མིན་འདུག་ཟེར། ག་དེ་སྦེ་སླབ་རུང་ཁོ་གིས་དེ་ནང་བཞག་ཚུགསཔ་བཟུམ་ཅིག་མེད། ད་དེ་སྦེ་ཁོ་འཁྱིད་ཡར་སོང་པ་ཅིན་འདི་ངེ་གི་བསམ་པའི་གི་དོན་དག་འདི་འགྲུབ་ཚུགས་པར་ལཱ་ཁག་རྐྱབ་ནི་ཨིན་པས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ཁོ་ལུ་སྐྱིད་སྡུག་སྦེ་ཞི་བའི་གི་ཐོག་ལས་སྦེ་ཧན་ཏོང་ཏོ་སྦེ་ད་ཨ་ནི་སྦེ་སླབ་པ་ཅིན་དེ་ལས་ཁོ་ཡང་དེ་ལས་ཏེ་སེམས་འགྱུར། དེ་ལས་འདི་ཕྱི་གཉིས་ཡིད་ཆེས་སྐྱེས་ཏེ་གི་སྦེ་དེ་ལས་ཏེ་དྲག་ནི་མས་ཟེར་མནོ་བསམ་བཏང་། ད་དེ་ལས་ཏེ་ས་ཁྲ་སྦེ་སླབ་ནི་འདི་བཞག་སྟེ་གི་སྦེ་དེ་ལས་ཧན་ཏོང་ཏོ་སྦེ་མོ་གིས་སླབ་ཅི་ཟེར་མས། ཝའི་ཟེར། མི་བཟང་ཤན་པའི་རྒྱལ་པོ་ཟེར། ཁྱོད་དེ་སྦེ་མ་གསུང་ཟེར། ང་ཨམ་སྲུ་འགྱོ་ས་ལུ་བུད་མེད་འགྱོ་ས་ལུ་ཕོ་རྒས་འགྱོ་ཐབས་མི་ཆོག་ཟེར་བའི་གི་ཏེ་ལོ་རྒྱུས་ཁྱོད་ལུ་ང་གིས་དེ་སྦེ་ཞུཝ་མེན་ཟེར། དེ་སྦེ་སླབ་མེན་ཟེར། ཁྱོད་དང་ང་སྐྱེ་གནས་མི་གཅིག་ཟེར་སླབ་མས། སྐྱེ་གནས་མི་གཅིག་པའི་གི་མི་མི་རིགས་མི་གཅིག་པའི་གི་མི་གཅིག་ཁར་སླ་བསྲེ་རྐྱབ་སྟེ་གི་སྦེ་ད་ཨ་ནི་སྐྱེ་ལ་ཡུལ་ལ་འདི་ཚུ་ཆོདཔ་བཟུམ་ཅིག་འབད་བ་ཅིན་ཕན་པ་ལས་གནོད་པ་ཨིན་ཟེར། ད་ཨ་ནི་འབད་ནི་འདི་གིས་ང་གིས་ཁྱོད་ལུ་དེ་སྦེ་ཞུཝ་མ་གཏོགས་ཅིག་ལུ་ཁྱོད་ཕོ་རྒས་འགྱོ་ས་ལུ་ང་ཨམ་སྲུ་འགྱོ་ས་ལུ་ཁྱོད་ཕོ་རྒས་འགྱོ་ཐབས་མི་ཆོག་ཟེར་གྱི་ལོ་རྒྱུས་མེན་ཟེར། ཁྱོད་དང་ང་དང་པོ་སྐྱེ་གནས་མི་གཅིག་པས་ཟེར་སླབ་མས། གཉིས་པ་ཟེརཝ་ད་ལུ་རིགས་མི་གཅིག་པས་ཟེར་སླབ་མས། ཨ་ནི་འབད་ནི་འདི་གིས་ཨིན་ཟེར། དེ་གི་ནང་དོན་གཉིས་ལས་ལྷག་པར་དུ་ང་གླིང་ལུ་སྡོད་པའི་གི་སྐབས་ལུ་ཨ་ནི་ལྷ་བཙན་འདི་གསོལ། ལྷ་འདི་མཆོད་པའི་གི་སྐབས་ལུ་ང་ར་གཅིག་མ་གཏོགས་ཅིག་ལུ་མི་གཞན་ག་དང་ག་ཡང་འགྱོ་བའི་སྲོལ་མེད་ཟེར། ལྷ་འདི་ང་ར་རྐྱངམ་གཅིག་གིས་མཆོད་དགོཔ་མ་གཏོགས་ཅིག་ལུ་མི་གཞན་དང་གཞན་གྱིས་སླ་བསྲེ་རྐྱབ་སྟེ་གི་སྦེ་འབད་ཆོགཔ་ཅིག་མེན། ད་ཨ་ནི་འབད་ནི་འདི་གིས་དེ་ལས་ཨིན་ཟེར། དེ་འབད་ནི་འདི་གིས་ཁྱོད་དེ་འཕྲོ་ལས་ར་ཐུགས་ང་གིས་ལངས་དེ་སྦེ་འབད་དགོཔ་ཅིག་མིན་འདུག་ཟེར། ཏེ་ང་རང་ཡུལ་སྤངས་རོགས་ཀྱི་གཡུས་ཁ་ལུ་རྒྱུས་མེད་པའི་གི་ས་ཁ་ལུ་རོ་ཁྱི་བཟུམ་སྦེ་སྤྱང་འཁྱམས་སྡོད་པའི་གི་དེ་ལས་ས་ཐག་རིང་གི་བུམོ་རང་གི་ཕམ་སྤུན་ཆ་དང་ཁ་བྱལ། ཨ་ནི་སྦེ་གཉེན་ཉེཝ་དང་ཁ་བྱལ་སྡོད་པའི་གི་བསོད་བདེ་བསོད་ནམས་མེད་པའི་གི་བུམོ་ང་བཟུམ་ཅིག་ལུ་ ཁྱོད་ཀྱི་ཆ་རོགས་འབད་མགོན་དང་སྐྱབས་མཛད་སྙིང་རྗེ་གི་སྒོ་ནས་སྦེ་ཕན་བཏགས་ནི་མེན་པར་ཕན་མི་བཏགས་པའི་གི་ཁར་ལུ་དོ་རུང་ལྷག་པར་དུ་ང་ལུ་ཨ་ནི་ཚུན་ཚོད་ཀྱི་ནང་འཁོད་ལུ་བློ་ས་དྲག་ནི་སྦེ་སླབ་སྟེ་གི་སྦེ་ངེ་གི་སེམས་སྡུག་བསྔལ་ལུ་ཨ་ནི་སྦེ་མྱོང་བཅུག་མི་གི་མྱོང་མ་བཅུག་ཟེར། ཁྱོད་ཤེད་ཆེན་གྱི་རྒྱལཔོ་ཨིན་ཟེར། ཁྱོད་མནོ་བསམ་བཏང་ཤེས་མི་གི་མི་ཅིག་ཨིན་ཟེར། ད་དེ་འོ་འདི་ང་དང་ཁྱོད་ལུ་གཉིས་ཆ་ལུ་ར་བདག་དང་གཞན་གཉིས་ཆ་ལུ་ར་ཕན་ཐོགས་པའི་གི་ཐབས་ཤེས་ཅིག་སྟོན་སྦེ་དེ་ལས་འབད་བ་ཅིན་ཏེ་མི་དྲག་ག་ཟེར། ཕྲང་ཕྲང་ར་དེ་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར། ཏེ་མོ་གིས་ཨ་ནི་སྦེ་ཧན་ཏོང་ཏོ་སྦེ་ད་ཨ་ནི་སྦེ་བཤད་སླབ་ད་ལུ་ད་ག་དེམ་བཤད་སླབ་ཅི་ཟེར་མས། ད་ག་དེམ་ཅིག་སྦེ་ད་ཁྱོད་ཀྱིས་ཐབས་ཤེས་ཡོད་ར་མིན་འདུག། ཨིན་ཅི་མིན་ཅི་ར་དེ་ལས་ཏེ་ཁྱོད་འགྱོ་ས་ང་ང་འགྱོ་ས་ཁྱོད་ཟེར་ད་ཨ་ནི་སྦེ་ཨིན་པ་ཅིན་ང་བཅས་གཉིས་གཅིག་ཁར་སྡོད་དེ་གི་འདི་ལྷ་གསོལ་ཏེ་འདི་ཕན་ཐོགས་མ་པ་ལས་ར་མེད་ཟེར། ཁྱོད་དང་ང་རིགས་ཡང་མི་གཅིག་པས། ཁྱོད་དང་ང་ལྟ་བ་ཡང་མི་གཅིག་པས། ཁྱོད་དང་ང་ཆོས་ཡང་མི་གཅིག་པས་ཟེར་སླབ་མས། ད་ཨ་ནི་འབད་ནི་འདི་གིས་རིགས་མ་གཅིག་ལྟ་བ་མ་གཅིག་ཆོས་མ་གཅིག་པའི་གི་མི་གཉིས་གཅིག་ཁར་ཨ་ནི་སྦེ་སྡོད་དེ་གི་སྦེ་ལྷ་གསོལ་འབད་བ་ཅིན་འདི་ཕན་པ་བ་འདི་གནོད་པ་ར་ཨིན། རྒྱལ་ཁབ་འབད་རུང་ཕུང་བཟའ་ཚང་འབད་རུང་དཀྲུག་ནི་གི་རྒྱུ་ར་ཨིན། དེ་འོ་འདི་ང་ནཱ་ལས་ལོག་ཡར་སོང་ནི་ཟེར། ང་ལྷ་གསོལ་ཤོད་ད་ནི་ཨིན་ཟེར། ནཱ་ལས་ལོག་ཡར་སོང་གེ་ཟེར་ད་སླབ་ད་ལུ་ད་དེ་ལས་ཏེ་ཤན་པ་གིས་མནོ་བསམ་བཏང་ཡི་ཟེར་མས། ཝའི་ད་འབདན་ཏེ་དེ་སྦེ་ཨ་ཙི་ཙི་མི་བཏུབ་ནི་འདྲས་ཟེར། ད་མོ་གི་བློ་གི་ཚིག་གི་ནང་ན་ལུ་གླིང་ལུ་ཏེ་ལྷ་འདི་གསོལཝ་ད་ལུ་མོ་ར་གཅིག་གིས་སྦེ་གསོལ་མ་བཏུབ་ཅིག་ལུ་གཞན་དང་གཞན་དེ་ལས་འགྱོ་མི་ཆོག་ཟེར་སླབ་སྟེ་ཏེ་བདེནམ་ཨིནམ་འདྲས་ཟེར། ག་དེམ་ཅིག་སྦེ་ཏེ་བདེནམ་བཟུམ་ཅིག་འབད་བ་ཅིན་ཏེ་མོ་ར་ལུ་ཡང་ཁག་མིན་འདུག་ཟེར། དེ་གི་ནང་དོན་ཉིད་ལས་ལྷ་འདི་མ་གསོལ་བར་སྦེ་ལོག་ཡར་སོང་ཡི་ཟེར་བ་ཅིན་འབདན་ཏེ་དཔོན་གུར་དཀར་རྒྱལཔོ་འདི་གིས་ང་ལུ་དགོངསམ་ཁྲེལ་འོང་ཟེར། དོན་ཆ་ར་གུར་དཀར་རྒྱལཔོ་འདི་རུང་སེང་ལྕམ་དང་གཅིག་ཁར་ལུ་སྡོད་ནི་འདི་སྒུག་ནི་འདི་ཉིནམ་གཅིག་ར་སྒུག་མ་ཚུགས་པར་ཆུ་ཚོད་གཅིག་ར་སྒུག་མ་ཚུགས་པར་འབད་རུང་ལྷ་འདི་གསོལ་འདི་གསོལ་དགོ་ཟེར་མི་འདི་གིས་སྦེ་ལཱ་ཁག་སྦེ་ར་ལྷ་འདི་གསོལ་བར་བཏང་བཏངམ་ཨིན་ས། དོ་རུང་ད་རིས་ལྷ་འདི་གསོལ་མ་ཚུགས་པར་དེ་ལས་ཏེ་ལོག་ཡར་སོང་པ་ཅིན་འབདན་དེ་ལས་འབདན་རྒྱལཔོ་གུར་དཀར་གྱིས་ང་ལུ་དེ་ལས་ཏེ་བཀའ་བཀྱོན་དེ་ལས་ཏེ་དགོངསམ་ཁྲེལ་ནི་ལ་སོགས་པ་འདི་ཚུ་འོང་ནི་གི་ཉེན་ཁ་ཡང་འདུག་ཟེར། ད་དེ་ལས་ཏེ་བླམ་གཤགསཔ་ད་ལོ་ཉེས་ཁ་ཐུག་རྐྱབ་ཟེར་སླབ་དོ་བཟུམ་སྦེ་དེ་ལས་ཏེ་རྐྱེན་འདི་ག་ཅི་ཨིན་རུང་ག་ཅི་ཨིན་རུང་དེ་ལས་བརྟེན་ཞིནམ་ལས་ནཱ་ལས་ཕར་ད་ཏེ་སེང་ལྕམ་དང་རྒྱལཔོ་གཉིས་ལུ་རྐྱེན་བྱུང་པ་ཅིན་ང་ལས་བརྟེན་ཏེ་གི་སྦེ་ཨིན་ཟེར། ལཱ་ཁག་སྦེ་ར་ལྷ་གསོལ་བར་འགྱོ་ཞིནམ་ལས་ཨ་ནི་ཤན་པ་འདི་གིས་ལྷ་འདི་གསོལ་ལེགས་ཤོམ་ཅིག་སྦེ་གསོལ་མ་སྟེར་བར་ཨ་ནི་གི་རྐྱེན་ལས་སྦེ་ལྷ་འདི་ཚུ་ཐུགས་མ་མཉེས་པར་ལྷ་གི་ཕོག་ཐུག་ལུ་བརྟེན་ཏེ་གི་སྦེ་ང་བཅས་ལུ་རྐྱེན་དང་བར་ཆད་ཨ་ནི་སྦེ་བྱུང་བྱུངམ་ཨིན་ཟེར། ཨ་ནི་སྦེ་འབད་ང་ལས་དེ་ལས་ཏེ་རྒྱལཔོ་གིས་ང་ལུ་བཀའ་བཀྱོན་གནང་དགོངསམ་ཁྲེལ་འོང་མ་ཚད་ཧོར་གྱི་མི་འདི་ཚུ་གིས་ཏེ་ཉེན་ཁ་ག་ར་ང་ལུ་བཀལ་ནི་གི་ཉེན་ཁ་འདུག་ཟེར། ད་དེ་འོ་འདི་ཐབས་ཤེས་ཅིག་སྟོན་པ་ཅིན་དྲག་ནི་མས་ཟེར། ད་མོ་ར་ལུ་ཡང་ཚར་ཅིག་དྲི་བལྟ་དགོ་ནི་མས་ཟེར་སྦེ་ད་ཨ་ནི་ཁོ་གིས་མནོ་བསམ་བཏང་མི་ཤུལ་དེ་ལས་ཏེ་ད་ཐབས་ཤེས་ག་དེ་སྦེ་སྟོན་པ་ཅིན་དྲག་པས་ཟེར་མི་གི་དེ་ལས་ཏེ་ལོ་རྒྱུས་ད་ཨ་ནི་སླབ་ཅི་ཟེར་མས། དེ་ལས་དེ་ར་མ་ཚད་ཝའི་ཨ་ཞེ་སེང་ལྕམ་མ་ཟེར་སླབ་མས། ཁྱོད་སྲོག་འདི་མེད་མི་གི་མི་ཟེར་མ་སླབ་ཟེར་མས། ཁྱོད་ར་ད་འདི་སྐྱེ་བ་དམན་པ་སྲོག་འདི་བསོད་ནམས་ཟད་ཟད་པའི་གི་བུམོ་མི་ཟེར་ཨ་ནི་སྦེ་མ་སླབ་མ་གསུང་ཟེར། ཁྱོད་ཀྱིས་ད་ལྷ་གསོལ་འབད་ས་ལུ་ང་འགྱོ་མ་བཏུབ་འདི་ངེས་བདེན་ཨིནམ་ཐད་རི་བ་རི་ཨིནམ་བཟུམ་ཅིག་འབད་བ་ཅིན་ང་བཅས་ར་གཉིས་ཆ་ལུ་སྟབས་བདེ་ཏོག་ཏོ་ཡོད་པའི་གི་དེ་ལས་ཏེ་བསྟུན་གྲོས་ཅིག་རྐྱབ་གེ་ཟེར། ད་ངེ་གི་ཤན་པ་ངེ་གི་མནོ་བསམ་བཟུམ་ཅིག་འབད་བ་ཅིན་དེ་ལས་ཏེ་འཕྱོར་མེད་ཀྱི་ཞགས་དཀར་ཟེར་ཏེ་ཨ་ནི་འཕྲུལ་གྱི་ཞགསཔ་ཅིག་ཡོད་ཟེར་མས། ཨ་ནི་ཕར་བཏགས་ད་ཞིནམ་ལས་དེ་སྦེ་འཁྱུད་དགོ་མི་འདི་གིས་མ་གཏོགས་ཅིག་གཞན་དང་གཞན་གྱིས་དེ་སྦེ་འཁྱུད་མ་ཚུགས་པའི་གི་ད་ཨ་ནི་ཞགསཔ་ཅིག་ཡོད་ཟེར་མས། ད་ཨ་ནི་གཅིག་ཁྱོད་རའི་གི་ལག་པར་བཏགས། གཅིག་རྐངམ་ལུ་བཏགས་སྦེ་དེ་ལས་ཐགཔ་གི་སྣེ་འདི་ཏེ་ཤན་པ་ངེ་གི་ལག་པར་བཞག་སྦེ་ཁྱོད་ཨ་ནི་སྦེ་བྱོན་པ་ཅིན་ཏེ་བཏུབ་པས་ག་ཟེར། ཏེ་དེ་མེན་མི་གི་ཐབས་ཤེས་གཞན་ག་ནི་མིན་འདུག་མས་ཟེར། ངེ་གི་ཁ་ཐུག་ལས་ཏེ་ཁྱོད་རའི་གི་ཁ་ཐུག་ལས་ཐབས་ཤེས་གཞན་སྟོན་ནི་ཡོད་པ་ཅིན་སྟོན་ད་ཟེར། ཤན་པ་རྨེ་རུ་རྩེ་གིས་ད་ཨ་ནི་སྦེ་ཞུཝ་ད་ལུ་ཏེ་སེང་ལྕམ་འབྲུག་མོ་འདི་གིས་ད་དེ་ཕྱིར་འོང་ཟེར་མནོ་བསམ་བཏང་སྦེ་འབད་ཞིནམ་བཏུབ་པས་ཟེར་ཁ་བཟེད་སྦེ་ད་དེ་ལས་ཏེ་ཞགསཔ་འདི་ཨ་ནི་ཡ་གཅིག་རྐངམ་བཏགས་ཡ་གཅིག་ལག་པར་བཏགས། ཏེ་ཞགསཔ་གི་སྣེ་འདི་དེ་ལས་ཏེ་ཤན་པ་རྨེ་རུ་རྩེ་གི་དེ་ལས་ཏེ་ལག་པར་བཞག་སྦེ་འབད་ཞིནམ་དེ་ལས་ཏེ་སེང་ལྕམ་འབྲུག་མོ་འདི་མོ་ར་རྐྱངམ་གཅིག་ནཱ་ལས་རིམ་པ་ བཞིན་དུ་མཛད་དེ་གི་སྦེ་ཨ་ནི་ལ་སྦོམ་འདི་གི་ཡར་རྩེ་མོ་ལུ་ལྷོད་ཅི་ཟེར་ཨིན་མས་ལགས། ད་ཨ་ནི་ལ་འདི་གནམ་མེད་ས་མེད་མཐོ་དྲགས་འབད་ནི་འདི་གིས་ལ་འདི་ལས་མར་བལྟཝ་ད་ལུ་ཕྱོགས་ཡོངས་སུ་རྫོགས་དེ་ལས་སྤང་དང་ནགས་ས་ཆ་འདི་ཚུ་ཧིང་སངས་ས་སྦེ་ལག་པའི་གི་པར་རིས་འོག་ལེན་ནི་བཟུམ་སྦེ་དེ་ལས་ཨ་ནི་སྦེ་མཐོངམ་མས་ཟེར་ཨིན་མས་ལགས། ཏེ་དེ་གི་སྐབས་ལུ་ཏེ་ནམ་མཁའི་གི་སྤྲིན་འདི་ཚུ་ཧིང་སངས་ས་ད་ཨ་ནི་སྦེ་གི་ཉིམ་འདི་ཨ་ནི་སྦེ་འདུག་ཟེར་སླབ་མས། ཧིང་སངས་ས་སྦེ་ས་གཞི་འདི་ཚུ། ད་དེ་ལས་ཏེ་ནཱ་ལས་མར་རིམ་པ་བཞིན་དུ་བལྟཝ་ད་ལུ་རི་འདི་ཚུ་ཏེ་མ་འདྲཝ་མ་འདྲཝ་མ་འདྲཝ་སྦེ་མཐོང་མི་གི་ད་ཨ་ནི་གི་ཁ་བྱང་གི་ཁ་ཐུག་ལུ་དེ་ལས་ཏེ་རི་གི་རྩེ་ལུ་ཏེ་སྤྲིན་དཀརཔོ་ལང་ལིང་བཏང་ད་ཨ་ནི་སྦེ་ཆགས་ཆགསཔ་ཅིག་འདུག་ཟེར་ཨིན་པས། ད་ཨ་ནི་གི་ཁ་ཐུག་བལྟཝ་ད་ལུ་ཏེ་དོ་རུང་མོ་སེམས་འཁྲུལ་སྣང་ལངས་ཏེ་གི་སྦེ་ས་ཨ་ནི་གི་ཕྱོགས་སུ་ལུ་ངེ་གི་རྒྱལཔོ་གེ་སར་རྒྱལཔོ་འདི་བཞུགས་ཡོད་ཟེར་མནོ་བསམ་བཏང་། དེ་ལས་ཏེ་སེམས་ཀྱི་གཏིང་ལས་ར་དྲན། དེ་ལས་ཏེ་བཟོད་མ་ཚུགས་པའི་གི་སྡུག་བསྔལ་སེམས་ཁར་འོང་སྟེ་གི་སྦེ་ཐེངས་གཅིག་དོ་རུང་དེ་ནང་ལུ་དེ་ལས་ཏེ་དྲན་མེད་ལུ་འགྱེལ་སོ་ཟེར་ཨིན་པས་ལགས། དེ་ལས་ཡུདཔ་ཅིག་ཁ་ལས་དེ་ལས་ཏེ་དོ་རུང་དྲན་མེད་ལས་འགྱེལ་སོངམ་ད་ལུ་ད་དེ་ལས་འབདན་ད་དེ་སྦེ་སྡོད་པ་མི་བཏུབ་ཟེར་སེམས་ངར་བསྐྱེད་དེ་གི་སྦེ་ཏེ་སྙིང་སྟོབས་བསྐྱེད་དེ་གི་སྦེ་འབད་ཞིནམ་ད་དེ་ལས་ཏེ་ཡར་ལོང་སྦེ་འབད་ཞིནམ་ལྷ་དང་དཀོན་མཆོག་ལུ་ཏེ་གསོལཝ་སེམས་ཀྱི་གཏིང་ལས་ར་ཤུགས་སྦེ་ར་གསོལཝ་བཏབ་ཅི་ཟེར་ཨིན་མས་ལགས། ད་ཨ་ནི་གི་སྐབས་ལུ་སེང་ལྕམ་ལུ་དེ་ལས་ཏེ་ཡོད་ཆོས་མེད་ཆོས་ཀྱི་ཏེ་རྒྱུ་ནོར་ལོངས་སྤྱོད་ཚུ་གི་གྲལ་ཁ་ལས་ཏེ་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་གཉིས་ཀར་མེ་ལོང་ཟེར་མི་ཅིག་ཡོད་ཟེར་མི་ཨིན་མས་ལགས། ད་ཨ་ནི་འདི་མེ་ལོང་འདི་བྱུང་ས་གི་གཞི་འདི་མར་འོག་ཀླུ་ཡི་གི་ནང་ལས་སྦེ་དངོས་གྲུབ་བཟུམ་སྦེ་དེ་ལས་ཏེ་བྱུང་བྱུངམ་ཨིན་ཟེར་ཨིན་མས་པ། འོག་ཀླུ་གིས་ཕུལ་ཕུལཝ་ཨིན་ཟེར་མས། ད་ཨ་ནི་ཀླུ་གི་གྲལ་ཁ་ལས་ཏེ་ཀླུ་གི་ཡིད་བཞིན་གྱི་ནོར་བུ་བཟུམ་ཅིག་ཏེ་མ་འདྲཝ་ཅིག་ཨིན་མས། ད་ཨ་ནི་གཉིས་ཀར་མེ་ལོང་འདི་གི་ནང་ན་ལུ་ད་ཨ་ནི་ཕར་བལྟ་བ་ཅིན་དེ་ལས་ཏེ་ས་ཐག་ཉེ་རིང་མེད་པར་ག་ར་ཁྲ་ལམ་ལམ་སྦེ་ད་ཨ་ནཱ་མཐོང་ཚུགས་པའི་གི་ཏེ་ནུས་པ་ཡོད་པས་ཟེར་ཨིན་མས་ལགས། ད་ཨ་ནི་འདི་དེ་ལས་ཏེ་མོ་གི་ཁ་གི་གདོང་ཁར་མ་སྟོན་པར་སྦ་བཞག་སྟེ་གི་སྦེ་ད་ཨ་ནི་སྦེ་ཡོད་པས་ཟེར་ཨིན་པས། ད་དེ་ཚེ་ཁག་ཆེ་བའི་གི་དུས་ཚོད་ཨིན་པས་ཟེར། ཏེ་དྲན་པ་རྙིང་པ་ཨ་ཙི་ཙི་ཁྲ་ལ་ཕྲན་ཚེགས་ཡོད་ཚད་ཅིག་ནང་ལུ་ཏེ་བལྟ་ཡང་མི་ཆོག་ཟེར་ཨིན་མས་པ། ད་དེ་ཚེ་མོ་གིས་ད་ཨ་ནི་སྟོན་ཏེ་གི་སྦེ་འབད་ཞིནམ་ད་ཨ་ནི་ནང་ལུ་བླ་མ་དང་དཀོན་མཆོག་ལུ་གསོལཝ་བཏབ་སྟེ་གི་སྦེ་ད་འབདན་མེནམ་ཆགས་མ་བཅུག་ཨིནམ་ཆགས་བཅུག་ཟེར་ཏེ་ཨ་ནི་ལུ་གཟིགསཔ་ད་འབད་བ་ཅིན་ད་བདུད་ཀླུ་བཙན་གྱི་ཕོ་བྲང་དང་པ་ར་བྱང་གི་ཁ་ཐུག་ལུ་གེ་སར་རྒྱལཔོ་འདི་ག་ཅི་འབད་ཡི་ག་ག་དེ་སྦེ་བཞུགས་ཡི་ག་ཏེ་མོ་གིས་དེ་ནང་ལུ་ཏེ་བལྟ་ཡི་ཟེར་ཨིན་མས། མེ་ལོང་འདི་གི་ནང་ན་ལུ། བལྟ་ཞིནམ་ད་མེ་ལོང་འདི་དང་པ་ར་བྱང་གི་ཁ་ཐུག་ལུ་ཕར་བལྟཝ་ད་ལུ་བདུད་ཀླུ་བཙན་གྱི་ཕོ་བྲང་འདི་གསལ་ཏོག་ཏོ་སྦེ་མཐོང་ཅི་ཟེར་མས། ད་ཨ་ནི་བདུད་ཀླུ་བཙན་གྱི་ཕོ་བྲང་འདི་གི་ནང་ན་ལུ་ད་དེ་ལས་ཏེ་རྒྱལཔོ་གེ་སར་རྒྱལཔོ་འདི་དེ་ལས་ཏེ་དབུ་འདི་རྒྱལཔོ་གེ་སར་རྒྱལ་པོའི་གི་དབུ་འདི་ཏེ་ཨ་ནཱ་གི་བུམོ་མེ་བཟའ་འབུམ་སྐྱིད་ཟེར་མི་ཅིག་ཡོདཔ་སྨོ་ལགས། ཨ་ནི་གི་ཕངམ་ལུ་མགུ་ཏོ་འདི་བཀལ་སྦེ་དབུ་འདི་བཀལ་སྦེ་དེ་ལས་ཏེ་སྣང་བ་ག་ནི་མེད་པར་སྦེ་དེ་ལས་ཏེ་ཁོ་སྤྲོ་བ་གི་ཐོག་ལས་སྦེ་ད་ཨ་ནི་མེ་བཟའ་འབུམ་སྐྱིད་འདི་གི་ཕངམ་མགུ་ཏོ་བཀལ་སྦེ་ཏེ་ཁོ་ཉལ་ཏེ་གི་སྦེ་ད་ཨ་ནཱ་ལུ་སྡོད་ནུག་ཟེར་ཨིན་མས་ལགས། ཁོང་གཉིས་གནམ་མེད་ས་མེད་དགའ་ཡི་གི་རྣམ་འགྱུར་གྱི་ཐོག་ལས་སྤྲོ་བ་གི་ཐོག་ལས་སྦེ་ཏེ་ཁོ་སེམས་ཁ་ལུ་དེ་ལས་ཏེ་སྡུག་བསྔལ་གྱི་ཚོར་བ་ཉམས་སྣང་ཟེར་མི་འདི་ག་ནི་མེད་པར་ད་ཨ་ནི་སྦེ་མཐོངམ་ཅིག་དེ་ལས་ཏེ་ཧེང་སྐལ་ར་མོ་དེ་གི་གཟུགས་འདི་གི་ན་ཟུག་འདི་གིས་འགྲིག་མ་ཚུགས་པར་དོ་རུང་སེམས་ཀྱིས་བཟོད་མ་ཚུགས་པར་དེ་ནང་ལུ་ཚར་གཅིག་དྲན་མེད་འགྱེལ་སོ་ནུག་ཟེར་ཨིན་མས་ལགས། དེ་ལས་དོ་རུང་སེམས་ཀྱི་དྲན་པ་འདི་ཚུད་དེ་གི་སྦེ་འབད་འབད་ཞིནམ་དོ་རུང་སེམས་ཀྱི་མནོ་བསམ་བཏང་ཡི་ཟེར་མས། མོ་མནོ་བསམ་བརྒྱ་ཐམ་པ་བཏང་ཡི་ཟེར་མས། ཝའི་འདི་ཐད་རི་བ་རི་ཨིན་ན་སྨོ་ཟེར། ང་རའི་གི་སེམས་ཀྱི་བག་ཆགས་ངན་པ་ཅིག་མེན་ན་སྨོ་ཟེར། ཡང་ཅིན་མ་ཅིན་ལྷ་དང་འདྲེ་ཡི་ཆོ་འཕྲུལ་ཏེ་དམུ་གབ་ཟེར་སླབ་མས། ཨ་ནི་འདི་ཚུ་ཅིག་གིས་མེན་ན་སྨོ་ཟེར། ངེ་གི་མིག་ཏོ་འཁྲུལཝ་མེན་ན་སྨོ་ཟེར། དེ་སྦེ་འདི་མེན་སྨོ་ཟེར། དུས་ཚོད་ཨ་ནི་བཟུམ་གྱི་སྟབས་མ་བདེཝ། དུས་ཚོད་ཀྱི་ཏེ་དུས་ཚོད་ཀྱི་འཚུབ་ཆ་ཨ་ནི་བཟུམ། དེ་ལས་ཏེ་སྟབས་མ་བདེ་བའི་གི་དུས་ཚོད་ཨ་ནི་བཟུམ་ནང་ལུ་གེ་སར་རྒྱལཔོ་འདི་དེ་སྦེ་སྤྲོ་བ་སྟོན། མགུ་ཏོ་མེ་བཟའ་འབུམ་སྐྱིད་ཀྱི་ཕངམ་བཀལ་སྦེ་ཏེ་སྤྲོ་བ་སྟོན་ཐུགས་ལྷོད་ཏོག་ཏོ་སྦེ་ཉམ་ང་བག་ཚ་ག་ནི་མེད་པར་ཨ་ནི་སྦེ་བཞུགས་མི་འདི་འདི་ཏེ་བདེན་ར་མི་བདེན་སྨོ་ཟེར། ངེ་གི་མིག་ཏོ་ར་འཁྲུལ་འོང་། ཡང་ལྷ་དང་འདྲེ་ཆོ་འཕྲུལ་ར་འོང་། ཡང་ང་རའི་གི་སེམས་ཀྱི་བག་ཆགས་ངན་པ་ཅིག་ར་འོང་ཟེར། མོ་བདེན་འཛིན་མ་རེ་བར་དོ་རུང་ཏེ་དོགས་པ་གཅོད་ནི་གི་དོན་དུ་ལུ་དོ་རུང་ལྷ་དང་བླ་མ་དཀོན་མཆོག་ལུ་གསོལཝ་བཏབ་སྟེ་གི་སྦེ་ཡ་ད་འབདན་ཨིནམ་ཨིནམ་དང་མེནམ་མེནམ་ ཐག་ཆོདཔ་ཅིག་གིས་སྦེ་ར་འབད་དགོ་པས་ཟེར། ད་ལཱ་མགུ་ལས་འཛུལ་བ་ཅིན་ཏེ་མཇུག་ལས་འཛུལ་ར་འཛུལ། ད་ཨ་ནི་འབད་ནི་འདི་གིས་ཟེར། ད་ག་དེ་སྦེ་ཨིན་རུང་ཟེར། ཡང་ནས་ཡང་ཐེངས་གསུམ་མི་ལོག་སྟེ་ལོག་ཅི་ར་ཕྱག་ལྷ་དང་དཀོན་མཆོག་ལུ་གསོལཝ་བཏབ་སྟེ་གི་སྦེ་ག་དེ་སྦེ་བལྟ་ས་ཅི་རུང་ར་ཧེ་མ་བཟུམ་སྦེ་ར་གསལ་ཏོག་ཏོ་སྦེ་དེ་ལས་ཨ་ནི་སྦེ་མཐོང་ཅི་ཨིན་ཟེར་ཨིན་མས། དེ་ལས་འབདན་ཏེ་མོ་ཡང་དེ་ལས་ཏེ་སེམས་ཐག་ཆོད་ཅི་ཨིན་ཟེར་མས། ཨ་ཁ་ཡི་ཟེར་སླབ་དོ་བཟུམ་སྦེ་ཨ་ཁ་ཁ་ཟེར། ང་ཨམ་སྲུ་བུད་མེད་བུམོ་བསོད་བདེ་བསོད་ནམས་མེད་པའི་གི་མི་ང་བཟུམ་ལུ་ང་བཟུམ་ཅིག་འདི་རྒྱལཔོ་གེ་སར་རྒྱལཔོ་ཁོ་གི་ཐུགས་ཁ་ལས་བརྗེད་སོང་རུང་ཏེ་རུང་བ་ཨིན་པས། འོས་འབབ་ཅིག་འདུག་ཟེར་སླབ་མས། ང་བཟུམ་མའི་གི་བུམོ་འདི་དེ་ལས་ཁོ་གི་ཐུགས་ཁ་ལས་བརྗེད་སོང་རུང་འོ་ཁོ་ར་དགའ་མི་གི་ངང་བ་དྲག་པའི་གི་ཨ་ནི་འདི་འོས་འབབ་འདུག་ཟེར་མས། ཨིན་ས་ཅི་རུང་ར་ཁོ་ར་གི་ཤ་རུས་གཅོད་པའི་གི་ཕོ་རྒནམ་དང་ནུ་གཅུང་ཨ་ནི་འདི་ཚུ་དང་གླིང་གི་དཔའ་རྟུལ་དེ་ལས་གླིང་གི་ཨ་ཁུ་ཨ་ཞང་ཨ་ནི་ཆ་ཁྱབ་ཀྱིས་རྒྱལཔོ་གེ་སར་ཁོ་གི་དོན་དག་ལུ་རང་སྲོག་ར་ཨིན་རུང་ར་བློ་བློས་བཏང་སྟེ་གི་སྦེ་རྒྱལཔོ་གེ་སར་གྱི་བསྟན་སྲིད་གཉིས་ལུ་མནོ་བསམ་བཏང་ཨ་ནི་སྦེ་འབད། དེ་ལས་ཏེ་ད་ལྟོ་ཚུན་ཚོད་ནང་འཁོད་ལུ་ཨ་ནི་སྦེ་སྡོད་དེ་ཨིན་ཟེར། དེ་ལས་བཟུམ་སྦེ་ཁོ་རའི་གི་དེ་ལས་ཏེ་གཉེན་ཉེཝ་དེ་ལས་ཏེ་བློན་པོ་དེ་ལས་ཏེ་ས་གཞི་དེ་ལས་རྒྱལ་ཁབ་དང་བཅས་པ་ཨ་ནི་འདི་ཚུ་རྩ་བ་ལས་ར་མེདཔ་བཟོ་མི་གི་དེ་ལས་ཏེ་སེམས་ཀྱི་གཏིང་ལས་ར་བརྗེད་མ་བཏུབ་མི་འདི་དགྲ་བོ་འདི་དེ་ལས་ཏེ་ཧོར་འདི་ཚུ་ཨིན་ཟེར་མས་ལགས། ཨ་ནི་འདི་ཚུ་ལས་ཁོ་དགྲ་ལུ་དགྲ་ལན་སྤྲོད་ནི་ཨིན་ཟེར་མི་གི་སྣང་བ་ར་མེད་པར་དེ་ལས་ཏེ་ཁོ་རའི་གི་དོན་དག་ལུ་རོགས་རང་གི་སྲོག་ཡང་བཏང་འོང་མི་གི་ཕོ་རྒནམ་དང་ནུ་གཅུང་དེ་ལས་ཏེ་གླིང་གི་དཔའ་རྟུལ་འདི་ཚུ་ལུ་མནོ་བསམ་ར་མི་བཏང་པར་ཁོ་ཨ་ནི་སྦེ་དེ་ལས་ཏེ་ཉམས་སྣང་ག་ནི་མེད་པར་སྦེ་སྤྲོ་བ་བཏོན་ཏེ་གི་སྦེ་ཨ་ནི་སྦེ་སྡོད་འོངམ་ད་འདི་ཡ་མཚན་ཆེ་སྨ་རེ་ཟེར། ཁོ་མི་ཁོ་བལྟ་སྟེ་ང་ཡང་ད་རེས་ལས་འབདན་ཟེར། ལན་འདི་ར་མ་ཚད་ཁོ་ར་གི་དྲིན་ཅན་གྱི་ཡབ་དང་ཡུམ་དེ་ལས་ཏེ་ཨ་ཁུ་དང་གཉེན་ཉེཝ་ཨ་ནི་འདི་ཚུ་མ་ཆོད་པར་ཡུན་རིངམོ་སོང་ཟེར་ཅི་རུང་ར་ཁོ་ལུ་འདི་ཚུ་ཡང་སེམས་ཁ་ལུ་དྲན་མི་གི་ཉམས་ཟེར་མི་འདི་ཁོང་དང་གཅིག་ཁར་ལུ་ཕྱད་དགོ་པས་མནོ་ཡི་གི་སྣང་བ་ག་ནི་མེད་པར་ཨ་ནི་སྦེ་བདུད་མེ་བཟའ་འབུམ་སྐྱིད་འདི་གིས་ད་གཅིག་ཁར་ལུ་གདོང་ཁ་རྐྱབ། བདུད་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་ཨ་ནི་སྦེ་སྤྲོ་བ་བཏོན་སྡོད་ནི་ཡོད་པ་ཅིན་འདི་ཁོ་གཞན་དང་གཞན་ག་ཡང་མེད་རུང་བཏུབ་པས་ཟེར། ཨ་ནི་གཞན་ཨ་ནི་ཁོང་ཁོ་ར་མོ་དང་གཅིག་ཁར་ལུ་གདོང་ཁ་རྐྱབ་ཨ་ནི་སྦེ་སྡོད་ནི་ཡོད་པ་ཅིན་གཞན་མི་འདི་ཚུ་འདི་ཁོ་གི་སེམས་ཀྱི་གཏིང་ལུ་བརྗེད་སོང་རུང་བཏུབ། ཁོ་ལུ་མེད་རུང་བཏུབ་པས་ཟེར་མནོ་སྡོད་མི་གི་མི་ངན་མི་ཕལ་པ་ཁོ་སླབ་ནི་འབད་ཚེ་སངས་རྒྱས་ཀྱི་སྤྲུལ་པ་ཨིན་ལོ། གུ་རུ་རིན་པོ་ཆེ་གི་སྤྲུལ་པ་ཨིན་ལོ་ཟེར་ཨ་ནི་སྦེ་སླབ་སྡོད་པའི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་མི་འདི་ཚུ་གིས་ཧ་མ་གོ་བར་མི་ག་ར་ཁོ་གི་མགུ་སྐོར་རྐྱབ་སྡོད་དོ་མས་ཟེར། ད་ནི་ཁོ་གི་འབད་བཞག་འདི་ཚུ་ངོ་མ་སྦེ་ཨ་ནི་སྦེ་སྟོན་འོང་མི་གི་ཏེ་ཨ་ནི་བཟུམ་གྱི་མི་ངན་པ་མི་ཕལ་པ་ཨ་ནི་ཁོ་བཟུམ་འདི་ལུ་ཏེ་ང་གིས་ད་ལྟོ་ཚུན་ཚོད་ནང་འཁོད་ལུ་ངེ་གི་བློ་གཏད་དེ་གི་སྦེ་ངེ་གི་རེ་བ་འདི་ཁོ་ལུ་བསྐྱེད་སྡོད་མི་འདི་ང་ཨམ་སྲུ་འབྱུང་ཁུངས་མེདཔ་ཅིག་ང་ཧ་ར་མ་གོ་བའི་གི་ལོ་རྒྱུས་ཨིན་མས་ཟེར། ད་འབདན་ཟེར་མནོ་བསམ་བཏང་ཨ་ནི་གི་དུས་ཚོད་ནང་ལུ་སེང་ལྕམ་འདི་གི་སེམས་ཐག་གཉིས་པ་འདི་ད་ནཱ་ལུ་ཆད་སོ་ཡི་ཟེར་ཨིན་མས་ལགས། སེམས་ཐག་གཉིས་པ་འདི་ད་ནཱ་ལས་ཆད་ཅི་ཟེར་མས། ཨའུ་ང་ཁོ་ལུ་བློ་གཏད་དེ་གི་སྦེ་ཁུངས་མིན་འདུག། ང་ཁོ་ལུ་རེ་བ་བསྐྱེད་དེ་གི་སྦེ་ཁུངས་མིན་འདུག་སྨ་རེ་ཟེར། ཁོ་མེ་བཟའ་འབུམ་སྐྱིད་འདི་ཡོད་པ་ཅིན་ང་བཅས་ཆ་ཁྱབ་འདི་ཁོ་གི་སེམས་ལས་ར་དེ་ལས་འདི་བརྗེད་སོ་ལོ་ཟེར་ཨ་ནི་སྦེ་སེང་ལྕམ་འདི་གི་སེམས་ཐག་གཉིས་པ་འདི་ད་ནཱ་ལས་ཆད་ཅི་ཟེར་ཨིན་པས་ལགས། ད་ནཱ་མི་འདི་ཚུ་ག་ར་ང་བཅས་ར་དཔེ་བཞགཔ་མས། དོན་དག་འདི་ང་བཅས་ར་ཕོ་དང་མོ་གི་བར་ན་ཁོ་གི་སྟབས་བདེ་སྡུག་འདི་ཚུ་ག་དེ་སྦེ་ཆགསཔ་ཨིན་ན། དེ་ལས་ཏེ་གོ་བ་བརྡ་ལོག། དེ་ལས་ཏེ་སྐྱོན་མེད་ས་ཅི་རུང་ར་གོ་བ་བརྡ་ལོག་འདི་ད་ཨ་ནི་སྦེ་ཆགས་ཏེ་གི་སྦེ་གཅིག་གིས་གཅིག་ལུ་ཐེ་ཚོམ་དང་གཅིག་གིས་གཅིག་ལུ་དོགས་པ་གི་ཐོག་ལས་སྦེ་འབད་ཞིནམ་བཟའ་ཚང་ག་དེ་སྦེ་དཀྲུག་འགྱོཝ་ཨིན་ན། ཨ་ནི་འདི་ཚུ་གི་དཔེ་སྟོནམ་ཨིན་པས་ལགས། ད་ག་དེ་སྦེ་ཨིན་རུང་ར་སེང་ལྕམ་འདི་གི་སེམས་ཐག་གཉིས་པ་འདི་ད་ཨ་ནཱ་ལས་ཆོད་ཅི་ཟེར་ཨིན་པས་ལགས། དེ་ལས་དེ་ལས་དོ་རུང་མོ་གིས་ཏེ་བླ་མ་དང་དཀོན་མཆོག་ལུ་གསོལཝ་བཏབ་སྟེ་གི་སྦེ་མེ་ལོང་འདི་གི་ནང་ན་ལུ་གླིང་དཀར་སྟོད་ཀྱི་ས་ཆ་འདི་སེམས་ཁར་དྲན་ག་དེ་སྦེ་ཡོད་ག་ཟེར། ཕ་ཡུལ་ག་དེ་སྦེ་ཡོད་ག། དེ་ནང་ལུ་ཡབ་དང་ཡུམ་དེ་ལས་མོ་རའི་གི་ཆ་རོགས་དེ་ལས་ཏེ་དེ་ནང་གི་གླིང་གི་དཔའ་བརྟུལ་གླིང་གི་དར་རྒུད་འདི་ཚུ་ག་དེ་སྦེ་ཡོད་ག་ཟེར་བལྟ་ནི་གི་དོན་དག་ལུ་དེ་ལས་ཏེ་དངུལ་དཀར་གྱི་མེ་ལོང་འདི་ནང་ལུ་གླིང་གི་སྟོད་སྨད་བར་གླིང་གི་ཕུ་དང་གཞི་དང་ག་ར་བལྟཝ་ད་ལུ་ས་ཆ་འདི་ཚུ་ག་ར་དེ་ནང་ལུ་ཁྲ་ལམ་ལམ་སྦེ་མཐོང་། དེ་ལས་ཏེ་ཡབ་དང་ཡུམ་མོ་རའི་གི་ཆ་རོགས་ དེ་ལས་ཨ་ནི་འདི་ཚུ་ག་ར་རོགས་ཧེ་མ་ག་ཨིན་པས། དགའ་དགའ་དང་སྤྲོ་སྤྲོ་གི་ངང་ལུ་དགའ་དགའ་དང་སྤྲོ་སྤྲོ་གི་ངང་ལུ་སྡོདཔ་མཐོངམ་ད་ལུ་ཏེ་མོ་ར་ནང་སེམས་ཁོག་ལས་གནམ་མེད་ས་མེད་སེམས་དགའ་ཡི་ཟེར་ཨིན་པས་ལགས། ད་དེ་ལས་ཏེ་སྨོན་ལམ་བཏབ་ཅི་ཟེར་མས། ལོག་སྟེ་གི་སྦེ་དེ་ལས་ཏེ་རྐྱེན་དང་བར་ཆད་ག་ནི་མེད་པར་ཞལ་ཡང་ནས་ཡང་ཚ་ངེས་སྟོན་ཏེ་གི་སྦེ་ལོག་མཇལ་ཚུགས་པའི་གི་སྨོན་ལམ་བཏབ་ཅི་ཟེར་ཨིན་པས་ལགས། ད་དེ་ལས་དོ་རུང་ཏེ་དམིགས་བསལ་སྦེ་ར་གླིང་གི་དེ་ལས་ཏེ་ལྷ་ཁང་དང་མཆོད་ཁང་ད་ཨ་ནི་འདི་ཚུ་མཇལ་ཡི་ཟེར་ཨིན་པས། མཇལཝ་ད་ལུ་ད་ཨ་ནི་འདི་ཚུ་ལུ་ཏེ་ཕྱག་དང་སྙན་དར་ཕུལ། སྨོན་ལམ་བཏབ། གསོལཝ་བཏབ་སྦེ་སེང་ལྕམ་འབྲུག་མོ་ངེ་གི་བསམ་པའི་གི་དོན་དག་འདི་འཕྲལ་དང་མྱུར་དུ་འགྲུབ་བཅུག་ཅིག་ཟེར་ཨ་ནི་གླིང་གི་ལྷ་ཁང་འདི་ཚུ་མཇལཝ་ད་ལུ་ད་ཨ་ནི་འདི་ཚུ་ལུ་རྒྱང་རིང་ལས་ཐག་རིང་ས་ལས་སྦེ་སྨོན་ལམ་བཏབ། ཏེ་སྙན་དར་འདི་ཚུ་ཕུལ་སྦེ་ཏེ་ད་ཨ་ནི་སྦེ་ཏེ་སྡོད་ཅི་ཟེར་མས། ད་ག་ཅི་འབད་ན་གུ་ཅི་འབད་ན་མ་ཤེས་པར་ཐབས་ར་མེད་པར་ད་ཨ་ནི་སྦེ་དེ་ལས་བཞུགས་བཞུགས་ཡི་ཟེར་མས། དེ་ཅིག་གི་བར་ན་ལུ་བྱ་ཁྲུང་ཁྲུང་གསུམ་དེ་ཤན་པ་གིས་མ་ཤེས་པའི་རི་གི་གུ་ལས་མར་ལུ་ཏེ་འབབ་སྟེ་གི་སྦེ་ད་ཨ་ནི་སྦེ་མཐོང་ཡི་ཟེར་མས། དེ་གི་སྐབས་ལུ་སེང་ལྕམ་འདི་གིས་ཏེ་བྱ་གསུམ་འདི་དེ་ལས་ཏེ་གཟིགསཔ་ད་ལུ་ཏེ་ཁོང་གསུམ་འདི་གིས་མར་ལོགས་གཅིག་གི་ཁ་ཐུག་རྡོ་ལེབ་ཅིག་ཁ་ལུ་བབས་སྦེ་འབད་ཞིནམ་ཏེ་མགུ་ཏོ་འདི་ཚུ་མར་སྒུར་གཤོགཔ་འདི་ཚུ་བརྐྱང་། དེ་ལས་ང་བཅས་ར་གུས་ཞབས་བསྐྱེད་པའི་གི་ཚུལ་སྟོན་སྦེ་འབད་ཞིནམ་དེ་ལས་ཏེ་ཁྲུང་ཁྲུང་གི་གྲལ་ཁ་ལས་ཁྲུང་ཁྲུང་སྦོམ་ཤོས་འདི་གིས་དེ་ལས་ཏེ་མི་གི་སྐད་ནང་ལུ་བསྒྱུར་ཞིནམ་མི་གི་སྐད་སླབ་ཞིནམ་དེ་གིས་མི་གི་སྐད་ནང་སྦེ་དེ་ལས་སེང་ལྕམ་ལུ་ཏེ་དེ་སྦེ་ཞུ་ཡི་ཟེར་མས། ཡ་ཨ་ཅེ་ཨ་ཞེ་འབྲུག་མོ་ཟེར། ཁྱོད་ཐུགས་སེམས་འཁྲུལ་མི་དགོ་པས་ཟེར། སེམས་སྐྱོ་མོ་སྐྱོ་ར་མ་གནང་ཟེར། ཐུགས་འཁྲུལ་མི་དགོ་པས། སེམས་སྐྱོ་མི་དགོ་པས་ཟེར། ད་གེ་སར་རྒྱལཔོ་དེ་བདུད་ཀྱི་ཡུལ་ལས་མར་ད་བྱོན་ནི་སྦེ་དེ་ལས་ཏེ་ཞལ་བཞུགས་ད་འོང་ཟེར། ང་བཅས་འབད་བ་ཅིན་བྱོན་ནི་འགོ་བཙུགས་ད་འོང་ཟེར། ད་མ་ལྷོད་མི་འདི་ཏེ་དུས་ཚོད་ཁར་མ་ལྷོད་མི་འདི་གནམ་མེད་ས་མེད་ས་ཐག་རིང་། དེ་ལས་ཏེ་ལམ་སྟབས་མ་བདེ། ཨ་ནི་འབད་ནི་འདི་གིས་དེ་ལས་དུས་ཚོད་ཁར་ལུ་ཕན་མ་ཚུགསཔ་ཨིནམ་འོང་ཟེར་ཨ་ནི་སྦེ་ཞུཝ་ད་སེང་ལྕམ་འབྲུག་མོ་གིས་སླབ་ཨིན་ཟེར་སླབ་མས། ཁྱོད་ག་ཅི་སླབ་སྨོ་ཟེར། ཤུལ་ཁོ་མི་ལྟས་ངན་མི་ངན་ཁོ་བདུད་ཀྱི་ལུང་པ་བདུད་ཀྱི་ཕོ་བྲང་གི་ནང་ན་ལུ་ཨ་ནི་བདུད་མེ་བཟའ་འབུམ་སྐྱིད་འདི་གི་ཕང་མ་ལུ་མགུ་ཏོ་བཀལ་སྦེ་ཁོ་ཉལ་སྦེ་སེམས་བག་ཕེབས་ཏོག་ཏོ་སྦེ་ཨ་ནི་སྦེ་སྡོད་ནུག་ཟེར། ང་གིས་ནཱ་ཤེལ་དཀར་མེ་ལོང་གི་ནང་ན་ལུ་གསལ་ཏོག་ཏོ་སྦེ་མཐོང་ཅི་ཟེར། ད་ང་ཁོ་ལུ་རེ་བ་ཆེ་ཟེར་སྨ་རེ་ཟེར། ཁོ་གིས་ང་བཅས་ཆ་ཁྱབ་ལུ་ཕན་ཐོགས་ཐོགས་འདྲཝ་ཅིག་མིན་འདུག་ཟེར། ང་བཅས་ཁོང་ལུ་རེ་བ་བསྐྱེད་རུང་མ་བསྐྱེད་རུང་ཁུངས་མིན་འདུག་སྨ་རེ་ཟེར་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁྲུང་ཁྲུང་བར་མ་འདི་གིས་སླབ་ཨིན་ཟེར་སླབ་མས། ཨ་ཞེ་ཟེར། དེ་སྦེ་ཨིནམ་འོང་སྟེ་དེ་སྦེ་ཁོ་གིས་གེ་སར་རྒྱལཔོ་འདི་གིས་ཏེ་ཁྲུང་ཁྲུང་འདི་ཚུ་གིས་ཧེ་མ་ལས་ཤེས་པ་ཏེ་ཨིན་རུང་ར་ཏེ་ཁྲུང་ཁྲུང་འདི་ཚུ་གིས་ཞུཝ་ཨིན་པས། ཨིན་དོ་འོང་སྟེ། ཏེ་དེ་སྦེ་ཨིན་དོ་འོང་། ཏེ་ཕན་ཐོགས་ཡང་མེད་དོ་འོང་། ད་ཨ་ནི་སྦེ་ར་སྡོད་ད་པ་ཅིན་ཨིན་རུང་ར་ཕན་ཐོགས་མིན་འདུག་ཟེར། ཨ་ནི་སྦེ་སྡོད་ནུག་ཟེར་ཏེ་བཞག་ད་པ་ཅིན་འདི་མི་བཏུབ་འོང་མེན་ན་ཟེར་མས། རང་གི་མི་ཨིན་མས། རང་གི་མི་འདི་རང་གིས་ར་བཅོ་ཁ་རྐྱབ་དགོ་ཟེར་མས། རྫུ་ག་ལུ་ཐོན་འོང་ཟེར། ཨ་ནི་སྦེ་ཕན་ཐོགས་མིན་འདུག། ཁོ་ར་ག་དགའཝ་སྦེ་བཞག་ཟེར་དེ་སྦེ་བཞག་པ་འདི་མི་བཏུབ་འོང་མེན་ན་ཟེར། ཁྲུང་ཁྲུང་བར་མ་འདི་གིས་ཨ་ནི་སྦེ་སླབ་མས་ཟེར་སླབ་མས་ལགས། ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ད་ཁྱོད་ཀྱིས་ཐབས་ཤེས་བཏོན་ཏེ་གི་སྦེ་དུས་ཚོད་ཨ་ནི་སྦེ་ཕར་ཕར་ཕུད་དེ་གི་སྦེ་ར་ད་ཨ་ནི་སྦེ་སྡོདཔ་ད་ལུ་ཧོར་གྱི་འདི་ཚུ་གིས་ཁྱོད་ཀྱིས་སླབ་མི་འདི་ལུ་ཉན་ཞིནམ་ཆ་བཞག་སྟེ་གི་སྦེ་ཏེ་དུས་ཚོད་ཨ་ནི་སྦེ་ཕུལ། ཏེ་དོ་རུང་ཕར་བལྟ་སྟེ་གི་སྦེ་ཏེ་ཨ་ནི་སྦེ་དུས་ཚོད་ཕར་འགྱངས་ཅིག་འབད་བ་ཅིན་ཏེ་ག་དེ་སྦེ་དྲག་ག་ཟེར། ད་ཨ་ནི་སྦེ་ཁྲུང་ཁྲུང་བར་མ་འདི་གིས་ད་ཨ་ནི་སྦེ་སླབ་ད་ལུ་ད་དེ་ལས་ཏེ་སེང་ལྕམ་འདི་གིས་སླབ་ཨིན་ཟེར་མས། ཨིན། ཏེ་དུས་ཚོད་ཕར་འབད་སོང་པ་ཅིན་འདི་ཐབས་ཤེས་ཅིག་བཏོན་པ་ཅིན་ཁོང་གིས་ཉན་དགོ་ཡང་མི་ཤེས་ཟེར། སེང་ལྕམ་གྱིས་མེན་མས། བྱ་འདི་གིས་ར་ཨིན་མས་ལགས། དུས་ཚོད་ཨ་ནི་སྦེ་ཕར་འགྱངས་འབད་བ་ཅིན་ཁོང་གིས་ཉན་འོང་ཟེར། ད་དེ་ཅིག་གི་བར་ན་ཁོ་ལུ་ད་ང་བཅས་བྱ་གསུམ་འདི་དོ་རུང་ལོག་སྟེ་གི་སྦེ་ར་བདུད་ཡུལ་ལུ་འཕུར་སོང་ཞིནམ་སྦེ་ད་ང་བཅས་གསུམ་ཆ་རྒྱལཔོ་གེ་སར་རྒྱལཔོ་འདི་གདོང་ཁར་ཚུད་དེ་ར་ཏེ་ང་བཅས་ཀྱིས་གདན་དྲངས་ཏེ་གི་སྦེ་ཏེ་འཁྱིད་འོང་ནི་ཅིག་ཏེ་ང་བཅས་ཀྱིས་འབད་གེ་ཟེར། ད་གལ་སྲིད་གེ་སར་རྒྱལཔོ་འདི་སེང་ལྕམ་འབྲུག་མོ་ཁྱོད་ར་གིས་གསུངས་དོ་བཟུམ་སྦེ་ཁོ་གིས་ང་བཅས་ལུ་ཕན་མི་ཐོགས། ང་ལོག་སྟེ་གི་སྦེ་ཧོར་ལུ་མི་འོང་གླིང་ལུ་མི་འོང་ཟེར་ཞལ་བཞེས་མ་གནང་པ་ཅིན་ད་ང་བཅས་ཀྱིས་གེ་སར་རྒྱལཔོ་ཁོ་ར་བཀོ་བཞག་ཟེར་སླབ་མས། རྟ་འདི་གེ་སར་མེད་རུང་རྟ་འདི་གིས་ར་བཏུབ་ཟེར་སླབ་མས། རྟ་རྐྱང་རྒོད་འདི། ཨ་ནི་རྟ་རྐྱང་རྒོད་འདི་ག་དེ་འབད་རུང་ང་བཅས་ཀྱིས་ཞུ་ཞིནམ་སྦེ་ཁོ་ལུ་གསོལཝ་བཏབ་སྟེ་གི་སྦེ་ ཁོ་ང་བཅས་ཀྱིས་འཁྱིད་འོང་གེ་ཟེར། ཁོ་ང་བཅས་ཀྱིས་འཁྱིད་འོང་ཚུགསཔ་སྦེ་ར་འབད་གེ་ཟེར། ད་ཨ་ནི་ལས་དེ་ལས་ཏེ་སེང་ལྕམ་འབྲུག་མོ་ཁྱོད་ར་རྟ་ཁར་ཞོན། ཏེ་ཁྲུང་ཁྲུང་སྤུན་གསུམ་སྦེ་སྦེ་ག་གིས་མ་ཤེས་པར་སྦེ་ནམ་མཁའ་སྟོང་པའི་གི་སྦུག་ལས་ཕར་སྦེ་འཕུར་ཏེ་གི་སྦེ་ད་ཨ་ནི་སྦེ་གླིང་ལུ་ལོག་ཡར་སོ་གེ་ཟེར། ག་གིས་མ་ཤེས་པས། དེ་ལས་ཁྱོད་ར་གླིང་གི་མི་གིས་མ་ཤེས། ཧོར་གྱིས་མ་ཤེས་པས། ད་ཨ་ནི་ཕོ་བྲང་གི་ནང་ན་ལུ་སྐུ་མཚམས་ཅིག་སྦེ་མཚམས་ཅིག་སྦེ་ཁུ་སིམ་སི་སྦེ་བཞུགས་ད་ཟེར། དེ་ལས་དེ་ཅིག་གི་བར་ན་ལུ་ཏེ་དེ་ལས་ཏེ་བྱ་བ་ངན་པ་འདི་ཚུ་ཐར་སྦེ་དེ་ལས་ཏེ་དགའ་བའི་དུས་རིམ་པ་བཞིན་དུ་ཤར་འོང་ག་མི་ཤེས་ཟེར། ཏེ་ཨ་ནི་སྦེ་ཁྲུང་ཁྲུང་བར་མ་འདི་གིས་དེ་ལས་ལོ་རྒྱུས་འདི་ཚུ་ཨ་ནི་སྦེ་ཞུཝ་ད་ལུ་ཏེ་སེང་ལྕམ་འདི་གིས་ཏེ་གསུངས་མི་ཟེར་མས། ཨིན་པས། ཁྱོད་ཀྱིས་སླབ་དོ་བཟུམ་སྦེ་དུས་ཚོད་ཕར་འཕུལ་རུང་བཏུབ་ནི་བཟུམ་ཅིག་འདུག་ཟེར། ཏེ་ཐབས་ཤེས་སྟོན་པ་ཅིན་དེ་འབདཝ་ད་ལུ་ད་བསམ་པའི་གི་དོན་འདི་འགྲུབ་ཚུགས་པ་འདི་ལཱ་ཁག་རྐྱབ་ནི་ཨིན་པས་ཟེར་ང་རའི་གི་མནོ་བསམ་བཏང་དོ་བཟུམ་སྦེ། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་དང་པ་ར་ཟླཝ་གཅིག་ཕར་འཕུལ་ཡི་ཟེར། གཉིས་པ་ལུ་ཞག་བདུན་ཕྲག་གཅིག། ད་གསུམ་པ་ལུ་ཞག་ལྔ། ཨ་ནི་སྦེ་ཕར་འགྱངས་འབད་དེ་གི་སྦེ་ང་གིས་གེ་སར་རྒྱལཔོ་འདི་བྱོན་པའི་གི་རེ་བ་གིས་སྦེ་ཨ་ནི་སྦེ་སྒུག་སྡོད་ས་ཅིག་རུང་ར་ངེ་གི་བསམ་པའི་གི་དོན་དག་འདི་དེ་ལས་ཏེ་ཐོག་ཏུ་མི་བབ་པས་ཟེར། ད་དེ་འོ་འདི་ང་ད་ཐག་བཅད་པས་ཟེར། མི་ངན་ཁོ་ལུ་མི་ངན་པ་མི་ལྟས་ངན་བཀྲ་མ་ཤིསཔ་ཁོ་ལུ་སྒུག་འོ་འདི་ང་རའི་གི་རང་སྲོག་འདི་བཅད་ཤི་སོང་རུང་དྲག་ནི་ཨིན་པས་ཟེར། ཨ་ནི་སྦེ་ལོ་རྒྱུས་འདི་ཚུ་གསུངས་སྦེ་དེ་ལས་ཏེ་དོ་རུང་དེ་ལས་ཏེ་བཤུམ་ད་ཡི་ཟེར་མས་སྨོ། ངུ་ད་ཡི་ཟེར་མས། ད་ཨ་ནི་ཨམ་སྲུ་གི་རིགས་འདི་ངུ་ནི་འདི་མ་ར་མ་མས་སྨོ་ཤིག་ལགས། དེ་ལས་ཏེ་བཤུམ་སྦེ་ཏེ་སྡོདཔ་ད་ལུ་དེ་ལས་ཏེ་དོ་རུང་དེ་ལས་ཏེ་ཁྲུང་ཁྲུང་ཆུང་ཤོས་འདི་གིས་དེ་ལས་ཏེ་དེ་སྦེ་སླབ་ཅི་ཟེར་མས། ཡ་ཨ་ཞེ་ཟེར། དེ་ཚུན་ཚོད་མ་ངུ་ཟེར། དེ་ཚུན་ཚོད་ངུ་སྟེ་གིས་ཕན་ཐོགས་ག་ནི་ཡང་མེད། ང་རང་གི་ཚེ་དང་སྲོག་ལུ་ཟེར་ནི་ཅིག་ར་ཨིན་ཟེར། དེ་ཚུན་ཚོད་ངུ། དེ་ཚུན་ཚོད་དེ་ལས་ཏེ་བཤུམ། ཏེ་སྡུག་བསྔལ་མྱོང་སྡོད་སྡོད་པ་གིས་རང་གི་ཚེ་དང་སྲོག་ལུ་གནོད་ནི་ཅིག་མ་གཏོགས་ཅིག་ལུ་ཕན་ཐོགས་ག་ནི་ཡང་མེད་ཟེར། སེམས་ངར་རུ་སྐྱེད་ཤིག་ཟེར། སེམས་རང་གིས་རང་སྙིང་སྟོབས་བཙུགས་ཤིག་ཟེར། དགའ་བ་དང་སྐྱོ་བ་གཉིས་སྟབས་གཅིག་སྦེ་ཨ་ནི་སྦེ་འཕྲལ་འཕྲལ་དགའ་བ་བྱུང་འཕྲལ་འཕྲལ་སྤྲོ་བ་བྱུང་མི་ཨ་ནི་སྦེ་བྱུང་མི་འདི་འཇིག་རྟེན་ཀུན་གྱི་ཆོས་ཉིད་ཨིན་ཟེར་མས། འཇིག་རྟེན་གྱི་འགྲོ་སྟངས་ཨིན་ཟེར་མས། ཁམས་གསུམ་འཁོར་བ་ནང་སྐྱེས་ཞིནམ་ལས་ཨ་ནི་སྦེ་ར་ཨིན་ཟེར་མས། དེ་འབད་ནི་འདི་གིས་དེ་ཚུན་ཚོད་ཁྱོད་ཐུགས་ངལ་མཛད་མི་དགོ་པས། དེ་ཚུན་ཚོད་ཁྱོད་ཐུགས་འོ་བརྒྱལ་མི་དགོ་པས། སེམས་ཐག་ཆོད་མི་དགོ་པས་ཟེར། དེ་འོ་འདི་ཚུ་ལུ་གསན་ད། ཁྲུང་ཁྲུང་ང་གིས་ཞུ་ནི་ཅིག་ཡོད་ཟེར། ད་ཨིན་ནི་འདི་ཨིན་པས་ཟེར་སླབ་མས། ཁོ་གིས་ཁྲུང་ཁྲུང་ཆུང་ཤོས་འདི་གིས་གེ་སར་རྒྱལཔོ་འདི་ཟླཝ་གཅིག་གི་ནང་ན་འདི་ཨིན་ཅི་མིན་ཅི་ཧོར་ལུ་དེ་ལས་ཏེ་ལྷོད་དགོ་པས། དེ་ལས་ཏེ་ཁྱོད་ཀྱི་ཕྱག་བྲིས་ནང་ཡང་ཡོད། གེ་སར་རྒྱལཔོ་ཁོ་ར་གིས་དེ་སྦེ་ཞལ་གྱིས་བཞེས་བཞེསཔ་ཨིན་ཟེར་སླབ་མས་ལགས། ད་ང་བཅས་ལུ་ཞག་གེ་སར་རྒྱལཔོ་འདི་གི་ཡི་གུ་གི་ལན་འབད་བའི་སྐབས་སུ་ལུ་ཞག་བཅུ་ཐམ་ལས་ཨིན་ཅི་མིན་ཅི་ར་དེ་ལས་ཏེ་དང་པ་ར་བདུད་ཀྱི་དམག་འདི་བཏང་ནི་ཨིན་ཟེར། བདུད་ཀྱི་ཤུལ་བདའ་སྟེ་ཞག་བཅུ་ཐམ་གྱི་རྒྱབ་ཁ་ལས་རྒྱལཔོ་གེ་སར་ང་ར་ཨིན་ཅི་མིན་ཅི་བྱོན་ནི་ཨིན་ཟེར། ད་ཨ་ནི་སྦེ་གསུངས་གསུངསམ་ཨིན་ཟེར་མས། ད་བྱ་ང་བཅས་གསུམ་ཧོར་ལུ་ལྷོད་དེ་གི་སྦེ་ཞག་11་སོང་ཡི་ཟེར་མས། ཨ་ནི་གི་ཉིནམ་ལས་རྩིས་སྦེ་ད་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཞག་30་ཡར་སོང་ཡི་ཟེར་མས། ད་ཨ་ནི་འབདཝ་ད་ལུ་ཞག་30་གི་རྩིས་ནང་འདི་གེ་སར་རྒྱལཔོ་འདི་ཧོར་ལུ་ལྷོད་ར་ལྷོད་དགོ་པས་ཟེར་མས། གཞན་དེ་བཞིན་ཨིན་ས་ཅི་རུང་ར་ཨ་ཞེ་ཁྱོད་ར་གིས་གསུངས་དོ་བཟུམ་སྦེ་ཁོ་སྣང་དག་ག་ནི་མེད་པར་སྦེ་ཉམས་སྣང་ག་ནི་མེད་པར་སྦེ་ད་ལྟོ་ཁོ་དོ་རུང་ཨ་ནི་སྦེ་ཡར་དེ་ལས་ཏེ་བདུད་ཀྱི་ཕོ་བྲང་ནང་ལུ་མེ་བཟའ་འབུམ་སྐྱིད་ཀྱི་ཕམ་མགུ་ཏོ་བཀལ་སྦེ་ཨ་ནི་སྦེ་གཟིམ་བཞུགས་ཏེ་གི་སྦེ་ཁྱིམ་ནང་ལས་ར་ཚུར་མ་ཐོན་པར་སྡོད་པ་ཅིན་འདི་ཁོ་ཐད་རི་བ་རི་མི་ཤོབ་ང་བཅས་འབད་བ་ཅིན་མི་གནམ་མེད་ས་མེད་ཤོབ་ཟེར་མི་གནམ་མེད་ས་མེད་གང་མེད་གོ་མེད་ཅིག་ཨིན་པས། ཐད་རི་བ་རི་ར་ཁྱོད་ཀྱིས་སླབ་མི་འདི་ཐུགས་བདེན་ར་བདེན་མས་ཟེར། རྒྱལཔོ་གེ་སར་རྒྱལཔོ་འདི་ལུ་སྐྱོན་ཅིག་འདུག་ར་འདུག་ཟེར། ད་གཉིས་པ་ཟེརཝ་ད་ཁྱོད་ར་ལུ་སྐྱོན་ཅིག་འདུག་སྨ་རེ་ཟེར་སླབ་མས། ཁྱོད་ར་རྗེ་བཙུན་སྒྲོལ་མ་དཀར་མོ་གི་རྣམ་སྤྲུལ་ཨིན་ཟེར་སླབ་མས། ཏེ་མཁའ་འགྲོ་མ་གཅིག་གི་རྣམ་སྤྲུལ་ཨིན་ཟེར། ཨ་ནི་སྦེ་ཞལ་གྱིས་བཞེས། རོགས་ཀྱིས་ཆ་བཞག་ཁྱོད་ར་གིས་ཞལ་གྱིས་བཞེས་མཁའ་འགྲོམ་ཨིན་ཟེར། ཨ་ནི་སྦེ་སྡོད་ས་ནང་ལུ་ཁོ་རའི་གི་སྡུག་བསྔལ་ཁོ་རའི་གི་སྣང་ཚུལ་ཁོ་རའི་གི་སྟབས་མ་བདེཝ་ཨ་ནི་བཟུམ་ཆུང་ཀུ་ཅིག་མཐོངམ་ཅིག་ལས་ཁྱོད་ཀྱིས་བཟོད་མ་ཚུགས་པར་ཨ་ནི་ཚུན་ཚོད་སྐྱེ་ལོ་ཤོར། ཨ་ནི་ཚུན་ཚོད་ཀྱི་སྟབས་མ་བདེཝ་སླབ། ཐ་ན་ནང་ཆུང་ཤོས་རང་གི་སྲོག་ཡང་བཅད་ནི་ཨིན་ཟེར། ང་རང་སྲོག་བཅད་ཤི་ནི་ཨིན་ཟེར། ཨ་ནི་འདི་ཁྱོད་ཀྱི་རྫུན་པ་ཨིན་མས་སྨ་རེ་ཟེར། ཁྱོད་མཁའ་འགྲོ་མའི་གི་སྤྲུལ་པ་ཨིན་ལོ། མཁའ་འགྲོ་མའི་གི་སྤྲུལ་པ་གིས་ཁོ་རའི་གི་སྣང་ཚུལ་ཁོ་རའི་གི་སྡུག་བསྔལ་ཨ་ནི་བཟུམ་ཅིག་ཁྱོད་ཀྱིས་བཟོད་མི་ཚུགས་པས་གོ་ཟེར། ཨ་ནི་བཟུམ་གྱི་ཐ་ཆད་ཐ་དུ་གི་བློ་མ་སོང་ཟེར། བྱང་ཆུབ་སེམས་དཔའ་ཟེརཝ་ད་ལུ་ རང་གི་རྒྱུད་ལུ་བྱང་ཆུབ་ཀྱི་སེམས་ཟེར་མི་འདི་རྒྱུ་ག་ཅི་ལས་བརྟེན་ཏེ་འཁྲུངས་དགོཔ་སྨོ་ཟེརཝ་ད་ལུ་ཨ་ནི་བཟུམ་གྱི་སྡུག་བསྔལ་རང་ལུ་ཨ་ནི་བཟུམ་གྱི་སྟབས་མ་བདེཝ་རང་ལུ་ཨ་ནི་བཟུམ་གྱི་སྡུག་བསྔལ་ཨ་ནི་ཚུ་བྱུངམ་ད་ལུ་རང་གི་སེམས་ཁ་ལུ་སྟབས་མ་བདེཝ་ག་དེམ་ཅིག་ཐོནམ་སྨོ། རང་ལུ་སྡུག་བསྔལ་ག་དེམ་ཅིག་མྱོངམ་སྨོ། ཨ་ནི་གི་མྱོང་བ་འབད་ཞིནམ་ལས་ཝའི་ཨ་ནི་བཟུམ་སྟབས་མ་བདེཝ་ཐོནམ་ད་ལུ་སེམས་ཁ་ལུ་བཟོད་མ་ཚུགས་པའི་སྡུག་བསྔལ་ཨ་ནི་བཟུམ་འདུག་སྨ་རེ་ཟེར། ད་ཨ་ནི་བཟུམ་མའི་གི་སྡུག་བསྔལ་འདི་སེམས་ཅན་གཞན་ག་དང་ག་ལུ་མྱོང་སུ་བཅུག་རུང་ར་ཁོང་ལུ་ཨ་ནི་བཟུམ་མའི་གི་སྡུག་བསྔལ་འདི་འདུག་སྨ་རེ་ཟེར། རྐྱེན་ཨ་ནི་ལུ་བརྟེན་ཞིནམ་ལས་བྱང་ཆུབ་ཀྱི་སེམས་ཟེར་མི་འདི་རང་གི་རྒྱུད་ལུ་ཨ་ནི་སྦེ་འཁྲུངས་དགོ་ཟེར། ཏེ་བྱང་ཆུབ་ཀྱི་སེམས་སྐྱེ་ནི་གི་རྒྱུ་འདི་ད་ཨ་ནི་དང་པ་རང་ལུ་བྱུང་སྟེ་རང་གི་བྱུང་མི་གི་སྡུག་བསྔལ་དང་སྟབས་མ་བདེཝ་འདི་དཔེ་བཞག་ཞིནམ་ལས་སེམས་ཅན་གཞན་ལུ་ཡང་ཨ་ནི་བཟུམ་འོང་སྨ་རེ་ཟེར། ད་ཨ་ནི་བཟུམ་མའི་གི་སྡུག་བསྔལ་འདི་ང་གིས་སེལ་ནི་ཟེར། ཁོང་གིས་ཏེ་སྡུག་བསྔལ་ཨ་ནི་བཟུམ་བྱུང་ནི་གི་ལཱ་ཙང་ཙ་ར་འབད་སྡོདཔ་མས། སྡུག་བསྔལ་འདི་ཚུ་བྱུང་མ་བཅུག་ནི་གི་དེ་ལས་ཏེ་ཐབས་ཤེས་འདི་ཚུ་ཁོང་ལུ་སྟོན་དགོ་པས་ཟེར། ཏེ་ཨ་ནི་སྦེ་མདོར་བསྡུ་བ་ཅིན་བྱང་ཆུབ་ཀྱི་སེམས་འདི་ད་ཨ་ནི་སྡུག་བསྔལ་བརྟེན་ཏེ་སྐྱེཝ་ཨིན་ཟེར། ཏེ་དེ་འབད་ནི་འདི་གིས་ཁྱོད་ཀྱིས་ཕྲང་ཕྲང་དེ་སྦེ་མཛད་དགོཔ་མིན་འདུག་མེན་ན་ཟེར། ད་རུང་ཨ་ནི་སྦེ་མནོ་བསམ་བཏང་པ་ཅིན་ཏེ་གེ་སར་རྒྱལ་པོའི་གི་མཛད་པ་འདི་ལུ་དེ་ལས་ཏེ་སྐྱོན་མིན་འདུག་མེན་ན་ཟེར། ད་གེ་སར་རྒྱལ་པོའི་གི་མཛད་པ་དེ་ལས་ཨ་ནི་ལུ་བརྟེན་ཞིནམ་ལས་ཁྱོད་ཀྱི་སེམས་ཁ་ལུ་སྡུག་བསྔལ་མྱོང་། ཏེ་ཁྱོད་ཀྱི་སེམས་ཁ་ལུ་སྡུག་བསྔལ་མྱོངམ་ད་ར་ཏེ་བྱང་ཆུབ་ཀྱི་སེམས་འདི་ཚུ་ཡར་འཕེལ་ནི་ཨིན་པས་ཟེར། ད་ཨ་ནི་སྦེ་འབད་ནི་འདི་གིས་ད་ཐེངས་མ་གཅིག་ག་དེ་སྦེ་ཨིན་རུང་ག་དེ་སྦེ་ཨིན་རུང་འབད་ཐབས་ག་ནི་མིན་འདུག། ཁྱོད་བློ་མ་བདེ་བར་མ་འབད། ཐུགས་སྐྱོ། ཨ་ནི་སྦེ་འཚབ་འཚུབ་དང་སེམས་ཧར་ཧུར་བཏང་མ་སྡོད་པར་སེམས་ལྷོད་ཏོག་ཏོ་སྦེ་བཞུགས་ཤིག་ཟེར། སེམས་བདེ་ཏོག་ཏོ་སྦེ་བག་ཕེབས་ཏོག་ཏོ་སྦེ་རང་གི་སེམས་རང་གིས་དཔའ་བསྐྱེད་དེ་གིས་སྦེ་རང་གི་སེམས་རང་གི་ངང་ལུ་དེ་གིས་སྦེ་རང་གི་སེམས་རང་གིས་ལེགས་ཤོམ་སྦེ་བདག་འཛིན་འབད་དེ་གིས་སྦེ་ད་ཨ་ནི་སྦེ་དེ་ལས་ཏེ་སྡོད་ཟེར། ད་ང་བཅས་ཁྲུང་ཁྲུང་གསུམ་གྱིས་འབད་སུ་བཅུག་རུང་ར་ད་ཅི་ཁྲུང་ཁྲུང་བར་མ་འདི་གིས་ཞུ་དོ་བཟུམ་སྦེ་ཏེ་བྱང་ལུ་ཚར་གཅིག་ལོག་འགྱོ་སྟེ་གིས་སྦེ་རབ་བྱུང་པ་ཅིན་ཏེ་གེ་སར་རྒྱལཔོ་མི་དང་རྟ་གཉིས་ཆ་ར་དྲག་སྟེ་གིས་སྦེ་གདན་དྲངས་འོང་ནི་ཅིག། ཐ་མ་འབད་རུང་རྟ་འདི་རྟ་རྐྱང་རྒོད་འདི་གེ་སར་རྒྱལཔོ་ཁོ་དང་གཅིག་ཁར་ལུ་མིན་འདུག་ཟེར་མས། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཁོ་ཡང་མི་དང་རྟ་ཡང་སོ་སོ་ཨིན་པས་ཟེར། ད་ཨ་ནི་ང་བཅས་ཀྱི་རྟ་འདི་དེ་ལས་གདན་དྲངས་ཏེ་གིས་སྦེ་དེ་ལས་ཏེ་འབད་ཚུགསཔ་ཅིག་སྦེ་འབད་གེ་ཟེར། ད་དུས་ཚོད་ག་དེམ་ཅིག་ཁར་ལོག་ཚུགས་ག་འདི་གཏན་གཏན་སྦེ་ད་ལྟོ་ཞུ་མི་ཤེས་པས་ཟེར། ད་ང་བཅས་ཀྱིས་ཏེ་ག་དེ་སྦེ་ཨིན་རུང་ར་རབ་བྱུང་པ་ཅིན་མི་དང་རྟ་གཉིས་ཆ་ར་དེ་མེན་རྟ་འདི་གདན་དྲངས་ཏེ་གིས་སྦེ་ད་ཨ་ནི་ཕོ་བྲང་དཀར་པོ་བསམ་གྲུབ་ནང་ལུ་ཁྱོད་གདན་འདྲེན་འབད་བར་ལྷོད་ཚུགསཔ་སྦེ་ག་དེ་འབད་རུང་ར་འབད་གེ་ཟེར། དེ་ཅིག་གི་བར་ན་ཁོ་ལུ་ཁྱོད་ར་ཐུགས་སེམས་མ་སྐྱོ་ཟེར། སེམས་ལུ་འགྱུར་བ་མ་གནང་ཟེར། དམ་ཚིག་བརྟན་ཏོག་ཏོ་སྦེ་དམ་ཚིག་ཐུབ་སྦེ་ཨ་ནི་སྦེ་བཞུགས་ཟེར། དེ་ལས་ཨ་ནི་སྦེ་འབད་བ་ཅིན་ཏེ་བྱ་བ་ལམ་འགྲོ་འདི་ཚུ་གནས་སྐབས་སྟབས་མ་བདེ་སྡུག་བསྔལ་མྱོང་ས་ཅིག་རུང་ར་ཕུགས་ནང་ལུ་ཏེ་ལེགས་ཤོམ་སྦེ་ར་འོང་འབྱུང་ཟེར། བྱུངམ་ཨིནམ་འདི་ང་བཅས་ཁྲུང་ཁྲུང་གསུམ་གྱིས་ཁག་ཐེག་ཟེར། འཇིག་རྟེན་ནང་དེ་སྦེ་ར་ཨིན་ཟེར། གནས་སྐབས་ཨ་ནི་སྦེ་ཐབ་ཐོབ་དང་ཕར་ལས་མགུ་སྐོར་རྐྱབ་ཚུར་ལས་མགུ་སྐོར་རྐྱབ་ཕར་ལས་ཐབས་ཤེས་འདི་ཚུར་ལས་འདི་ཧན་ཏོང་ཏོ་སྦེ་སླབ་མི་འདི་བ་འདི་ཕྲང་འབད་མི་འདི་ར་ཏེ་འཇིག་རྟེན་ནང་ལུ་ཡང་ཕུགས་ཨ་ནི་ར་བརྟན་ཟེར། ཏེ་ང་བཅས་ཀྱིས་འབད་རུང་དེ་ར་ཨིན་པས་ཟེར། ཁྱོད་ར་ཨ་ནི་སྦེ་བློ་སེམས་ལུ་འགྱུར་བ་མེད་པར་དམ་ཚིག་བརྟན་ཏོག་ཏོ་སྦེ་དམ་ཚིག་ཐུབ་སྦེ་ར་སྡོད་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་དོ་རུང་ཨ་ཙི་ཙི་གེ་སར་རྒྱལཔོ་ལུ་ཏེ་ཐུགས་ཀྱི་རེ་བ་སེམས་ཀྱི་བག་ཆགས་སེམས་ཀྱི་ལྷག་འཕྲོ་འདི་ཆུང་ཀུ་ཅིག་མ་རྫོགས་པར་ཡོད་ཟེར་སླབ་མས། ཨ་ནི་འབད་ནི་འདི་གིས་ཏེ་བཏུབ་པས་ཡ་ཟེར་ཏེ་མོ་གིས་དེ་སྦེ་འབད་བ་ཅིན་ཟེར་ད་ཨ་ནི་སྦེ་ཏེ་སླབ་འབད་ཞིནམ་ཏེ་ཁྲུང་ཁྲུང་གསུམ་འདི་ལུ་ཏེ་བཞེས་སྒོ་འདི་ཚུ་བྱིན། འཐུང་ནི་བཅའ་ནི་ཟ་ནི་བཅའ་ནི་འདི་ཚུ་བྱིན་སྦེ་ཏེ་ཁོང་ཨ་ནི་སྦེ་བློ་ཕར་སླབ་ཚུར་སླབ་ཨ་ནི་སྡོད་པའི་གི་བར་ན་ཁོ་ལུ་དུས་ཚོད་ཡུན་རིངམོ་ཅིག་ར་ཡར་སོཔ་མས། ཏེ་དེ་འབད་ནི་འདི་གིས་དེ་ལས་ཏེ་ཤན་པ་འདི་གིས་ད་འབདན་འགྱོ་རན་ཅི་ཟེར་མི་གི་བརྡ་མཚོན་ལུ་ཞགས་པ་འདི་མར་འཐེན་ཡི་ཟེར་ཨིན་པས་ལགས། ད་དེ་ལས་ཏེ་སེང་ལྕམ་འདི་གིས་དེ་ལས་ལོག་སྟེ་གི་སྦེ་འབད་ཞིནམ་དེ་ལས་ཏེ་ཧོར་གྱི་ཁ་ཐུག་ལུ་ཏེ་ལོག་ཅི་ཟེར་ཨིན་པས་ལགས། དེ་ལས་ཏེ་ཁྲུང་ཁྲུང་སྤུན་གསུམ་འདི་ཏེ་ནམ་མཁའ་སྟོང་པའི་སྦུག་ལུ་ལྡིང་སྐོར་རྐྱབ་སྟེ་གི་སྦེ་དེ་ལས་ཏེ་ཉིན་མཚན་འདྲེས་ཏེ་གི་སྦེ་འབད་ཞིནམ་ཁ་ཤར་ཁ་ཐུག་ལུ་སྒོར་ཏེ་གི་སྦེ་དེ་ལས་ཨ་ནི་སྦེ་སོང་ཡི་ཟེར་ཨིན་པས་ལགས། ད་དེ་ལས་ཏེ་སེང་ལྕམ་དང་དེ་ལས་ཏེ་ཤན་པ་གཉིསཔོ་འདི་ལོག་སྟེ་གི་སྦེ་དེ་ལས་ཏེ་ཕོ་བྲང་དཀར་པོ་བསམ་གྲུབ་ནང་ལུ་བྱོན་འབད་ཞིནམ་ཏེ་སེང་ལྕམ་ནཱ་བཞུགས། ཐང་རྩེ་གཡུ་འབྲུག་ལུ་རྩིས་སྤྲོད། དེ་ལས་ཏེ་ཤན་པ་ཁོ་ར་ཏེ་ཡར་ཧོར་གུར་དཀར་རྒྱལ་པོའི་གི་ཕོ་བྲང་ཏེ་ཡར་གཟིགས་དཀར་ཆེན་ཟེར་མི་འདི་ནང་ལུ་ དེ་ལས་ཏེ་གུར་དཀར་རྒྱལ་པོའི་གི་སྐུ་མདུན་བཅར་ཏེ་གི་སྦེ་འབད་ཞིནམ་ཏེ་ཨ་ནི་སྦེ་ཨ་ནི་སྦེ་ཟེར་གྱི་ལོ་རྒྱུས་འདི་ཚུ་ཆ་ཚང་སྦེ་གུར་དཀར་རྒྱལཔོ་ལུ་ཞུཝ་ད་ལུ་ཏེ་གུར་དཀར་རྒྱལཔོ་འདི་གནམ་མེད་ས་མེད་ཐུགས་མཉེས་རང་སེམས་དགའ་སྟེ་གི་སྦེ་འབད་ཞིནམ་ཞལ་འཛུམ་དང་བཅས་པའི་གི་ཐོག་ལུ་ཤན་པ་རྨེ་རུ་རྩེ་ལུ་དེ་ལས་ཏེ་དེ་སྦེ་གསུངས་ཡི་ཟེར་མས། ཡ་དྲག་དྲག་ཟེར། ཁྱོད་མི་བཟང་པོ། ཁྱོད་ཀྱིས་མགུ་ཐོན་ནུག་ཟེར། ཁྱོད་ཀྱིས་ཚ་ཁ་ཚུད་ནུག་སྨ་རེ་ཟེར། ད་ཉིནམ་གནངས་ཚེ་ལུ་གི་ཏེ་ཞག་གྲངས་འདི་ཚང་ར་ཚང་མི་ཨིན་ཟེར། ད་འབདན་ད་ཁྱོད་དང་ཤན་པ་རྒྱལ་པོ་ཁྱོད་དང་བ་དུར་ཁྱུང་ལྷ་སྨུག་པོ་ཁྱོད་གཉིས་ཀྱི་འགོ་འདྲེན་གྱི་ཐོག་ལུ་ད་སེང་ལྕམ་འབྲུག་མོ་འདི་ཧོར་གྱི་རྒྱལཔོ་གི་བཙུནམོ་གི་ཁྲི་མངའ་གསོལ་ནི་གི་ད་གྲ་སྒྲིག་འདི་ཚུ་ག་དེ་དྲག་དྲག་ག་དེ་ཟབ་ཟབ་ག་དེ་རྒྱས་རྒྱས་སྦེ་ཁྱེད་གཉིས་ཆ་སྟེ་གི་སྦེ་འགོ་འདྲེན་འཐབ་སྟེ་གི་སྦེ་འབད་དགོ་སྨ་རེ་ཟེར། ཏེ་སྙིང་གི་ལྕགས་གྲི་འདི་ཨ་ནི་སྦེ་འབད་ཤིག་ཟེར་གྱི་ཏེ་བཀའ་འདི་ཨ་ནི་སྦེ་གནངམ་ད་ལུ་ཏེ་ཤན་པ་རྨེ་རུ་རྩེ་གིས་ལགས་སོ་ཟེར་ཞུ་ཡི་ཟེར་ཨིན་པས། ད་སྙིང་གི་ལྕགས་གྲི་བཙུནམོ་ཁྲི་མངའ་གསོལ་ནི་གི་གྲ་སྒྲིག་གི་སྐོར་ལས་ཏེ་རྒྱལཔོ་ཐུགས་ཀྱི་ཏེ་དོགས་པ་རྩ་ལས་ར་བཞེས་མི་དགོ། ཐུགས་ཀྱི་ཚ་གྱང་རྩ་ལས་ར་བཞེས་མི་དགོ་ཟེར། ཏེ་ང་བཅས་གཉིས་ཆ་ག་དེ་དྲག་དྲག་ཕྱག་ཞུ་ཟེར། ད་ཨིན་རུང་ར་ད་ཨ་ནི་འདི་ཁྲི་མངའ་གསོལ་ནི་གི་གཟའ་སྐར་འདི་ཏེ་གཟའ་སྐར་འཕྲོད་སྦྱོར་ལེགས་ཤོམ་ཅིག་རྩིས་ཞིནམ་ལས་ད་ཨ་ནི་ཁ་ལུ་གནམ་འདི་ཡར་བསུ་བ་ཅིན་ཏེ་ལེགས་ཤོམ་འོང་ལགས་ཟེར། ད་ཨ་ནི་སྦེ་ཚེས་གྲངས་དང་པ་ར་བཅའ་སྒྲིག་མ་རྐྱབ་ལས་གཟའ་སྐར་གྱི་ཚེས་གྲངས་གཏན་འཁེལ་ཅིག་ཏེ་བཟོ་གནང་པ་ཅིན་ཏེ་ག་དེ་སྦེ་དྲག་ནི་མས་ཟེར། ད་ཨ་ནི་ཤན་པ་རྨེ་རུ་རྩེ་འདི་གིས་ཐབས་ཤེས་ཅིག་སྟོནམ་ཨིན་པས་ཏེ། ད་ཨ་ནི་སྦེ་ད་དེ་ལས་ཏེ་དེ་དང་བསྟུན་ཞིནམ་ལས་ང་བཅས་གཉིས་ཀྱི་ཁ་ཐུག་ལས་ག་དེ་དྲག་དྲག་ག་དེ་ཟབ་ཟབ་ག་དེ་རྒྱས་རྒྱས་སྦེ་དེ་ལས་ཕྱག་ཞུ་ཤོག་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་གུར་དཀར་རྒྱལཔོ་འདི་མནོ་བསམ་བཏང་ཡི་ཟེར་མས། སེང་ལྕམ་དང་ང་བཅས་གཉིས་གཅིག་གིས་གཅིག་ལུ་དགའ། གཅིག་གིས་གཅིག་ལུ་བློ་སེམས་མཐུན། གཅིག་གིས་གཅིག་ལུ་བསམ་པ་དཀར། ཏེ་ཨིན་ས་ཅི་རུང་ར་དེ་ལུ་རྐྱེན་དང་བར་ཆད་མི་འབྱུང་ནི་གི་དོན་དག་ལུ་ད་ལྟོ་ཚུན་ཚོད་ནང་འཁོད་ལུ་ཐབས་དང་རྡོ་ཐབས་མ་ཧེ་མཛོདཔ་ཅིག་དེ་ལུ་བཅོ་ཁ་རྐྱབ་དགོཔ་ཨ་ནི་ད་ལྟོ་ཚུན་ཚོད་ནང་འཁོད་ལུ་སྒུག་དགོ་མི་འདི་ཨ་ནི་ལུ་བརྟེན་ཏེ་ཨིན་ཟེར། དེ་བཟུམ་ག་ར་སེང་ལྕམ་མོ་ར་གིས་འབད་ཚར་ཡི་ཟེར། ད་གཟའ་སྐར་བལྟ་དགོཔ་མེད། ད་དོ་རུང་གཟའ་སྐར་བལྟ་སྡོད་པས་ཟེར་བ་ཅིན་དོ་རུང་དེ་ལས་ཏེ་ཞག་དང་ཟླཝ་སྦེ་ཕར་ད་རྒྱབ་བཤུད་རྐྱབ་ནི་ཉེན་ཁ་ཡོད། འགོར་ནི་ཉེན་ཁ་ཡོད་ཟེར། ད་ག་ཅི་ར་ཞག་དང་ཟླཝ་ཡུན་རིང་དྲགས་ཕར་ག་ཅི་ར་ཕུལ་བ་ཅིན་སེང་ལྕམ་གྱི་སེམས་འདི་འགྱུར་ཏེ་གི་སྦེ་འབད་ཞིནམ་དོ་རུང་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་ཟེར། དེ་ར་མ་ཚད་ང་དུས་ཡུན་རིངམོ་སྦེ་ར་ད་ཨ་ནི་སྦེ་དེ་ལས་ཏེ་སྒུག་དགོཔ་ཐོན་ཡི་ཟེར། ད་འབདན་དེ་བཟུམ་ཏེ་འབད་དགོཔ་ག་ནི་མེད། ད་རིས་ང་ཤན་པ་གི་བསྟུན་གྲོས་འདི་ལུ་ཉན་དགོཔ་ག་ནི་མིན་འདུག་ཟེར་ཐུགས་བཞེད་གནང་མི་ཤུལ་དེ་ལས་ཏེ་གུར་དཀར་རྒྱལཔོ་འདི་གིས་བཀའ་གནང་ཡི་ཟེར་མས་ཤན་པ་ལུ། བློ་མ་མང་ཟེར། གཟའ་སྐར་བལྟ་དགོཔ་ར་མེད། གཟའ་སྐར་བལྟ་དགོཔ་བཟུམ་ཅིག་འབད་བ་ཅིན་དང་པ་སེང་ལྕམ་འདི་གླིང་ལས་ཧོར་ལུ་འགོ་དང་པ་འཁྱིད་འོང་དགོ་པའི་སྐབས་ལུ་བལྟ་དགོཔ་ཨིན་ས། དེ་གི་སྐབས་ལུ་ང་བཅས་ཆ་ཁྱབ་ཀྱིས་གཟའ་སྐར་རྩིས་ར་མ་རྩིས་ཨིན་ཟེར། ད་ཧོར་གྱི་གཡུས་ཁར་ལྷོད། ཧོར་གྱི་གཡུས་ཁ་ལས་ཧོར་གྱི་གཡུས་ཁ་ལུ་འགྱོ་བ་ལུ་གཟའ་སྐར་བལྟ་དགོ་ཟེར་མེད། ད་ག་དེ་སྦེ་ཨིན་ཟེར་ཅི་རུང་ར་བློ་མང་དགོཔ་མིན་འདུག། ང་རྒྱལ་པོའི་བཀའ་རྒྱལ་པོའི་སྨྲ་བ་ལེན་ཅི་ཨིན་ཟེར། ང་རྒྱལ་པོའི་བཀའ་ལུ་ལེན་ཅི་ཨིན་ཟེར། རྒྱལ་པོའི་གི་བཀའ་ཡར་ད་ལོག་པའི་གི་སྲོལ་མེད་ཨིན་ཟེར། ད་བློ་མ་མང་བར་དེ་འོ་འདི་ང་རྒྱལ་པོའི་གི་བཀའ་བཟུམ་དུ་སྦེ་ད་ཨ་ནི་ཁྱོད་ར་གཉིས་ཀྱི་འགོ་འདྲེན་གྱི་ཐོག་ལུ་བཀོད་ཁྱབ་འབད་ཞིནམ་ལས་སང་ཉིན་དོན་དེ་ར་བཙུནམོ་ཁྲི་མངའ་གསོལ་ནི་གི་བཅའ་སྒྲིག་འདི་རྐྱབ་ཟེར་ཏེ་རྒྱལ་པོའི་བཀའ་འདི་ཨ་ནི་སྦེ་ཐག་བཅད་དེ་གི་སྦེ་ཏེ་གནང་ད་ཡི་ཟེར་ཨིན་མས་ལགས། དེ་གི་སྐབས་ལུ་ཤན་པ་རྨེ་རུ་རྩེ་འདི་གིས་ནང་སེམས་ཁོག་ལུ་མནོ་བསམ་བཏང་ཡི་ཟེར་མས། ཨའོ་ཏེ་བྱ་བ་འདི་མ་བཟང་སྨ་རེ་ཟེར། ལཱ་འགོ་འདི་ལེགས་ཤོམ་ཅིག་མ་འགྱོ་ཟེར་མནོ་བསམ་བཏང་སྦེ་ཤན་པ་གི་བློ་ལུ་མ་བབས་ཟེར་ཅི་རུང་ར་ཏེ་རྒྱལ་པོའི་བཀའ་ཐག་བཅད་ས་ནི་འདི་གིས་ཐབས་ཤེས་ག་ནི་མེད་པར་སྦེ་འོ་ལགས་སོ་ཟེར། ལགས་སོ་ཟེར་ཏེ་ཨ་ནི་སྦེ་ཕྱག་ཞུ་དགོཔ་ཐོན་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཤན་པ་ཡར་ལས་ཕོ་བྲང་ནང་ལས་བྱོན། དེ་ལས་ཏེ་བ་དུར་ཁྱུང་ལྷ་སྨུག་པོ་གཉིས་དང་ཏེ་བསྟུན་གྲོས་རྐྱབ་སྦེ་ཞིནམ་ཏེ་ཉིནམ་ནངས་པ་ལས་ར་འགོ་བཙུགས་སྦེ་ཞིནམ་ཏེ་ལཱ་གི་སྐྱེ་བོ་འདི་ཚུ་བགོ། དེ་ལས་ཏེ་བཙུནམོ་ཁྲི་མངའ་གསོལ་ནི་གི་དོན་དག་ལུ་དེ་ལས་ཏེ་ཕོ་བྲང་གི་ཕྱི་དང་ནང་ཡོད་ཚད་ཅིག་ཕྱགས་བདར་རྐྱབ། དེ་ལས་ཏེ་ཕོ་བྲང་གི་སྐོར་ར་རྐྱབ། ད་ཕྱག་དུང་འབུད་ཟེར་ཏེ་ད་ཕོ་བྲང་གི་རྩེ་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་བཙུནམོ་ཁྲི་མངའ་གསོལ་ནི་གི་དོན་དག་ལུ་ཏེ་བཅའ་སྒྲིག་མ་བཏུབ་བཏུབ་སྦེ་རྐྱབ་ཅི་ཟེར་མས། གཟིམ་ཅུང་གི་ནང་ན་ལུ་ཁྲི་འདི་ཚུ་བརྩིགས། ཏེ་ལམ་གྱི་གཡས་དང་གཡོན་ལས་ཕར་ལུ་དེ་ལས་ཏེ་ ད་འདི་ཚུ་ཏེ་ད་མ་འདྲཝ་མ་འདྲཝ་སྦེ་ཡི་ག་འོང་ཏོག་ཏོ་སྦེ་ད་སྣ་ལྔ་སྒྲིག་སྟེ་ཕྱག། དེ་ལས་ཏེ་བསུ་བ་འབད་ནི་གི་ཆང་ཇ་དེ་ལས་ཏེ་འདི་ཚུ་ཁ་ལུ་ཏེ་ཧོར་གྱི་ལུགས་སྲོལ་གྱི་རོ་ཤ་དང་ཁྲག་ག་ཅི་ཨིན་ཟེར་ཅི་རུང་ར་ཨ་ནི་འདི་ཚུ་སྒྲིག། དེ་ལས་ཏེ་གྱལ་གཙང་མི་གི་དེ་ལས་ཏེ་ཕོ་གི་རྟ་ཁར་ཞོན་མི་གི་སྲུང་ང་བཅས་བཟུམ་ཅིག་འབད་བ་ཅིན་ཆིབས་གྲལ་བཏང་མི་ཨིན་མས། ཨ་ནི་སྦེ་སྒྲིག། དེ་ལས་ཏེ་བུམོ་འཇའ་རིསམོ་ཡི་ག་འོང་ཏོག་ཏོ་ཨ་ནི་བཟུམ་30ཐམ་པ་བསད། ལག་པར་མེ་ཏོག་བཤེད་མེ་ཏོག་གཏོར་མི། དེ་ལས་ཏེ་སེར་སྒྲ་འབད་མི་བཟུམ་སྦེ་རྔ་བརྡུང་མི་རོལམོ་བརྡུང་མི་དུང་ཕུ་མི་རྒྱ་གླིང་ཕུ་མི་ཨ་ནི་འདི་ཚུ་གི་སེར་སྒྲ། དེ་ལས་ཏེ་རྫོང་ཁག་12ཡོད་ཟེར་མས། མངའ་སྡེ། རྫོང་ཁག་ང་བཅས་འབྲུག་རྒྱལ་ཁབ་བཟུམ་ཆུང་ཀུ་མེན་མས་ལགས། མངའ་སྡེ་12ཡོད་ཟེར་མས་ཧོར་ལུ། དེ་ནང་ལུ་རྫོང་ཁག་ག་དེམ་ཅིག་འོང་ནི་མས། ད་ཨ་ནི་མངའ་སྡེ་རེ་རེ་ནང་ལས་དེ་ལས་ཏེ་དམག་རྐང་ཐོག་སྦེ་འགྱོ་མི་གི་དམག་100རེ་100རེ་འབོ། དམག་གི་རུ་སྒྲིག། ད་ཨ་ནི་སྦེ་སྒྲིག་ཅི་ཟེར་ཨིན་མས་ལགས། དེ་ལས་ཏེ་ཕོ་བྲང་གི་སྐོར་ར་རྐྱབ། ང་བཅས་བཟུམ་ཅིག་འབད་བ་ཅིན་ཕོ་བྲང་གི་ད་ང་བཅས་ནཱ་བཟུམ་ཅིག་འབད་བ་ཅིན་ཕོ་བྲང་ཆུང་ཀུ་ཅིག་ར་ཨིན་མས། གནམ་མེད་ས་མེད་ཁོང་ཕོ་བྲང་ས་གོ་སྦོམ་འདུག་པ། ད་ཨ་ནི་ཕོ་བྲང་གི་ལྕགས་རི་གི་ནང་ན་ལུ་དེ་ལས་ཏེ་མ་བཏུབ་བཏུབ་པའི་གི་ལྕགས་རི་འདི་ཚུ་རྐྱབ་སྟེ་གི་སྦེ་དེ་ལས་ཏེ་ད་ཧོར་གྱི་ལུགས་སྲོལ་དེ་ལས་གླིང་གི་ལུགས་སྲོལ་སྦེ་ང་བཅས་ཀྱི་ནཱ་བཟུམ་ཅིག་འབད་བ་ཅིན་ཏེ་ཆང་ཕུད་ཁྲོ་འདི་ཚུ་ནང་ཨ་ནི་ཚུ་བཀང་། དེ་ལས་དེ་གི་མཐའ་འཁོར་ལུ་ཕྱེ་དང་མར་ཟས་སྣ་གི་རིགས་ཤིང་འབྲས་འདི་ཚུ་མ་བཏུབ་བཏུབ་སྦེ་སྤུངས་ཏེ་གི་སྦེ་ད་མདོར་བསྡུ་བ་ཅིན་ལྕགས་རི་འདི་གུར་དཀར་རྒྱལཔོ་ཁོ་ར་ཧོར་གྱི་རྒྱལཔོ་སྦེ་ཁྲི་མངའ་གསོལ་བའི་སྐབས་ཀྱི་ལྕགས་རི་དང་ཁྱད་པར་ག་ནི་མེད་པར་སྦེ་ལྕགས་རི་འདི་ཨ་ནི་སྦེ་རྒྱས་ཤིང་རྒྱསཔ་སྦེ་ད་ཨ་ནི་སྦེ་རྐྱབ་ཅི་ཟེར་ཨིན་པས་ལགས། བཙུནམོ་ཁྲི་མངའ་གསོལ་ནི་གི་དོན་ལུ། ལགས་སོ་ལགས། ད་རེས་ཨ་ནཱ་བཞག་གེ། ད་འཕྲོ་མཐུད་ནངས་པ་ལས་ཞུ་གེ་ལགས།